ཁ་ཅིག་ནང་ང་ར་གི་ཕོ་རྒནམ་ཚུ་ལུ་སླབ་ནུག་ལགས། ཕོ་རྒནམ་ཚུ་ལུ་སླབ་ནུག། ཁ་འབྱལ་དགོ་ནི་མས། ད་ང་གིས་འདི་ཁོ་ལུ་ཕན་མི་ཐོགས་ནི་མས། ཆང་འཐུང་འཐུང་ས་ར་སྡོདཔ་མས་ཟེར་ཨ་ནི་བཟུམ་སྦེ་སླབ་ནུག་ཟེར་ཞུ་ནི་ལགས། ཏེ་ཕོ་རྒནམ་ཚུ་སླབ་སྟེ་མ་པ་འདི་ཁྱོད་ཆང་འཐུང་འཐུང་ས་ར་སྡོདཔ་མས། ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། མི་ཚེ་ལེགས་བསྒྱུར་གྱི་ལས་རིམ་ཐེངས་གསུམ་པ་གཟིགས་གནང་མི་ཡོངས། ཏེ་ཨིང་སྐད་ནང་འབད་བ་ཅིན་རི་ཀ་བ་རི་ཡུ་ཊརན་ཟེར་ང་བཅས་ཀྱིས་ཏེ་ལས་རིམ་འགོ་བཙུགས་ཏེ་གིས་སྦེ་ད་དུས་ཅི་འབདཝ་ད་ཅིག་འབད་བ་ཅིན་ང་བཅས་ཀྱིས་ཐེངས་གསུམ་པ་དེ་འགོ་འདྲེན་འཐབ་སྟེ་ཡོད་ཟེར་ཞུ་ནི་ལགས། ད་དེ་ནང་ལུ་མགྱོནམ་འདི་ཚུ་འབད་དེ་ད་དེ་ནང་ལུ་ས་གནས་ཁག་ལས་ས་གནས་ཐེམ་ཐེ་ཁ་ལས་སྦེ་ཁོང་ར་གི་སྤྲོ་བ་དང་དང་འདོད་ཡོད་མི་ཚུ་ནཱ་འོང་། ལ་ལུ་ཅིག་ཏེ་ང་བཅས་ཀྱིས་འབྲེལ་བ་འཐབ་སྟེ་གིས་སྦེ་ཏེ་ནཱ་གདན་འདྲེན་ཞུ་སྟེ་གིས་སྦེ་ལས་རིམ་འདི་དེ་སྦེ་འགོ་འདྲེན་འཐབ་སྟེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ད་རིས་མི་ཚེ་ལེགས་བསྒྱུར་གྱི་ཏེ་སྐུ་མགྲོན་གྱི་ངོ་སྤྲོད་འདི་ཕུལཝ་ད་ཅིག་འབད་བ་ཅིན་ཏེ་ངོ་སྤྲོད་འདི་ཕུལ་ནི་གི་ཏེ་མ་པ་ང་བཅས་ཀྱིས་ཏེ་མང་ཤོས་ཅིག་ར་དེ་ནང་ལུ་ཕོ་སྐྱེས་འདི་ཚུ་གིས་བཅའ་མར་གཏོགས་ཏེ་ཡོད་ལགས། དེ་ནང་ལུ་ཕོ་སྐྱེས་རྒན་གཞོན་འདི་ཚུ་གིས་དེ་ནང་ལུ་ཁོང་ར་གི་གདོང་ཁར་འཐོན་སྦེ་འབདཝ་ད་ལུ་ཁོང་ར་གི་གསུང་གླུ་བཞེས་ནི་གི་ལས་རིམ་འདི་དེ་བཟོ་སྟེ་ཨམ་སྲུ་འདི་ཚུ་གིས་ཏེ་ང་བཅས་ཨ་ཙི་ཅིག་ཏེ་དེ་ནང་ལུ་ཏེ་གདོང་ཁར་འཐོན་ཚུགས་པར་དུམ་གྲ་ཅིག་ལཱ་ཁག་བཏང་མི་ག་ཅི་སྨོ་ཟེར་བ་ཅིན་ཕོ་མོ་འབདཝ་ད་ལུ་དུམ་གྲ་ཅིག་ད་ལྟོ་ཏེ་ཁྱད་པར་ཕྱེ་བའི་གི་ནེམ་འདི་ཚུ་ཕོ་མོ་གི་དབྱེ་བ་འདི་དུམ་གྲ་ཅིག་ང་བཅས་ཀྱི་མི་སྡེ་ནང་ལུ་ཡོད་དོ་བཟུམ་དེ་སྦེ་ཚོརཝ་མས། ཁོང་ར་ཚུ་གིས་འབད་དེ་འབད་རུང་དེ་ནང་ལུ་གདོང་ཁར་འཐོན་འབདཝ་ད་ལུ་ཨ་ཙི་ཅིག་ཏེ་ཡང་ཟ་བ་ཟ་ད་དུམ་གྲ་ཅིག་ཡོད་པ་ལས་བརྟེན་ཏེ་གིས་ཏེ་མི་ཏེ་གདོང་ཁར་འཐོན་པ་ལུ་དུམ་གྲ་ཅིག་ལཱ་ཁག་བཏང་མི་མས་ཟེར་ཞུ་ནི་ལགས། ཨིན་རུང་ཏེ་ལ་ལུ་ཅིག་གིས་དེ་ནང་ལུ་ཁོང་ར་གི་ང་བཅས་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་ལས་རིམ་འདི་གི་དམིགས་ཡུལ་དང་དམིགས་དོན་འདི་ལེགས་ཤོམ་སྦེ་ཧ་གོ་ལས་བརྟེན་ཏེ་གིས་སྦེ་ཏེ་གདོང་ཁར་འཐོན་མི་ཡོད་ཟེར་ཞུ་ནི་ལགས། ད་རིས་འབདཝ་ད་ཅིག་འབད་བ་ཅིན་ཏེ་ང་བཅས་ཀྱི་སྐུ་མགྲོན་འདི་ཏེ་ཨམ་སྲུ་ཅིག་ཨིན་ཟེར་ཞུ་ནི་ལགས། སྐུ་གཟུགས་བཟང་པོ་ལགས། ང་རའི་མིང་འདི་ཀུན་བཟང་ཟེར་སླབ་ཨིན་ལགས། ཏེ་སྡོད་ས་འདི་མར་ངོ་བར་མ་ཨིན་ཟེར་ཞུ་ནི་ལགས། ཏེ་རྫོང་ཁག་འདི་ཐིམ་ཕུག་ཨིན་ཟེར་ཞུ་ནི་ལགས། ཏེ་ཧེ་མ་ང་ཆང་ལུ་གནམ་མེད་ས་མེད་ཤུགས་ཐལ་ཏེ་ཡོད་ཟེར་ཞུ་ནི་ལགས། ཏེ་རི་ཧེབ་ནང་ཚར་གཉིས་ལྷོད་ཅི་ཟེར་ཞུ་ནི་ལགས། ཏེ་རི་ཧེབ་ནང་ཚར་གཉིས་འགྱོ་དེ་ལས་དེ་ཚུ་ཧེ་མ་ཚར་གཅིག་ཆང་འཐུང་ཧ་ལམ་སྡོད་ལགས་ཆོས་ལ་ནི་ལགས་ཐལ་ཏེ་ལགས། དེ་ལས་ཕོ་རྒནམ་ཚུ་དེ་སྦེ་མེན་མས། ད་ཡར་རི་ཧེབ་ཟེར་སླབ་མི་ཅིག་འདུག། ཨ་ནཱ་འགྱོ་སྦེ་ཞིནམ་རྩུབ་དྲགས་ནི་མས་ཟེར་ཨ་ནཱ་ཏེ་ཟླཝ་གསུམ་ཆ་ར་ཚང་སྟེ་ཡོད་ཟེར་ཞུ་ནི་ལགས། དེ་ལས་ད་རེས་གཡུས་ཁར་ལྷོད་སྦེ་ལོ་གཅིག་དེ་ལྷགཔ་ཅིག་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་མ་པ་ཆེ། ཏེ་ག་ཅི་འབད་དང་མ་ཤེས། ཏེ་འགོ་བཙུགསཔ་ཅིག་ར་ཅིག་ག་ཡི་ད་ལྟོ་སྟབས་མ་བདེ་ཡོད་ན། ཨིན། ག་ཅི་ལས་བརྟེན་ཏེ་ལག་ལེན་འཐབ་དོ་སྨོ་མ་པ་ཆང་འདི་ཚུ། ཧེ་མ་འདི་ཆ་རོགས་དང་གཅིག་ཁར་ལུ་ཨ་ཙི་ཤུགས་ཐལ་ཅི་ཟེར་ཞུ་ནི་ལགས། དེ་ལས་ ཆ་རོགས་དང་གཅིག་ཁར་ཤུགས་ཐལ་ཟེར་སླབ་ད་ག་དེ་སྦེ་སྨོ། ཕར་དང་ཚུར་ཨ་ཙི་ཨ་ནི་སྦེ་དེ་ལས་ཆ་རོགས་དང་གཅིག་ཁར་ཨ་ནི་སྦེ་འགྱོ་སྦེ་ཞིནམ་ཐོན་ཟེར་ཞུ་ནི་ལགས། དེ་ལས་ད་རེས་ཕམ་གྱིས་ཚར་གཅིག་རི་ཧེབ་ནང་ཚར་གཅིག་ཚུད་ཟེར་ཞུ་ནི་ལགས། དེ་ལས་ཨ་ནཱ་བཙུགས་སྦེ་ཞིནམ་ང་ར་གོ་མ་ཆོད་པས་ཟེར་ཞུ་ནི་ལགས། ལོ་ག་དེ་ཅིག་དེ་ཅིག་ལགས་ཞུ། ཆང་མ་འཐུང་བར་ལོ་གཅིག་ལྷགཔ་ཅིག་དེ་ཟེར་ཞུ་ནི་ལགས། དེ་ལས་ཨ་ནཱ་ལས་ད་རེས་ཤོར་སོ་ཡི། ཤོར་སོ་ཡི་ལགས། ཤོར་སྦེ་དེ་ལས་ད་རེས་ང་ར་ང་ར་མནོ་ས་ག་མནོ་ད་ཨིན་ཟེར་ཞུ་ནི་ལགས། ད་རང་གིས་རང་ཆང་འཐུང་ཨ་ནི་སྦེ་རང་ཨ་ལུ་ཅིག་ཡོད། དེ་ལས་ཕམ་གྱིས་ངེ་ཡོད་ཟེར་མནོ་ས་ད་ཨིན་ལགས། ཕམ་ལུ་ཕྱག་ཞུ་ནི་ཕར་བཞག། ད་ཕམ་དང་སྤུན་ཆ་དེ་ཚུ་ག་ར་ང་རའི་སྡུག་བསྔལ་ཅིག་ཨིན་ལགས། སྡུག་བསྔལ་ཅིག་ཨིན། དེ་ལས་རྨགཔ་ལུ་ཅིག་ཨིན་ལགས། ང་སྡུག་བསྔལ་ག་བཟུམ་མའི་ཅིག་ཨིན། དེ་ལས་ད་རེས་ཁོང་གིས་དེ་སྦེ་སླབ་སྟེ་ལགས། ང་ལུ་ཡོད་རུང་མེད་རུང་ང་བཅས་སྤུན་ཆ་ལྔ་ཡོད་ལགས། ང་བཅས་སྤུན་ཆ་ལྔ་ནང་ལས་ཆུང་ཀུ་དེ་ར་ང་ར་ཨིན་ཟེར་ཞུ་ནི་ལགས། ཏེ་བུམོ་ང་ར་གཅིག་ར་ཨིན་ཟེར་ཞུ་ནི་ལགས། དེ་ལས་ཨའི་དང་ཨ་པ་སྤུན་ཆ་ཚུ་ག་ར་ང་ཕངས་ཟེར་ཞུ་ནི་ལགས། ཏེ་ཕངས་ནི་ལུ་གཅེས་ཕྲུག་འདི་ལཱ་ཁག་འདུག་ཟེར་ཞུ་ནི་ལགས། ཅ་ལ་ཐལ་བ་ཅ་ལ་ཐལ་ཟེར་ནི་མ་ཤེས་ལགས། ཨ་ནི་བཟུམ་སྦེ་ནང་ཤ་བཏང་ཡི་བཏང་ཡི་ཐལ་ཐལ་འབད་འོང་ལས་ཕ་མ་གིས་སླབ་རུང་དེ་ར་ནང་ཆང་ལུ་ཤུགས་ཐལ་འབད་འོང་ལས་ཕ་མ་གིས་སླབ་རུང་ཕམ་ལུ་ཁ་ལས་བརྗེད་འགྱོ། སྤུན་ཆ་ལུ་སྤུན་ཆ་ལུ་ཁ་ལས་བརྗེད་འགྱོ། རྨགཔ་ལུ་རྨགཔ་ལུ་ཁ་ལས་བརྗེད་འགྱོ། དེ་ལས་ཐ་ན་ང་ར་ཨ་ལུ་གིས་སླབ་པས་ལགས། ཨ་མ་ཁྱོད་ཆང་མ་འཐུང་ཟེར། ང་ཆང་མ་འཐུང་ཨ་མ། ཏེ་ཁྱོད་ཆང་འཐུང་སྡོད་པ་ཅིན་ང་ག་དེ་སྦེ་སྡོད་ནི་ཟེར་ཨ་ནི་སླབ་ནི་ཡོད་ཟེར་ཞུ་ནི་ལགས། རང་གི་ཨ་ལུ་ད་ལྟོ་ཆུང་ཀུ་ཅིག་གིས་ཨ་ནེམ་ཅིག་སླབ་ད་ལུ་ད་རེས་མནོ་བསམ་བཏངམ་མས་ལགས། ཨེ་ང་ཆང་འཐུང་སྡོདཔ་ད་ལུ་ངེའི་ཨ་ལུ་འདི་ང་ལུ་ཨ་ནེམ་ཅིག་སླབ་ད་ལུ་ངེའི་ཨ་ལུ་འདི་ང་མི་ཚེ་འགྱོ་འོང་པ། ང་ར་འདི་ད་ཨ་ནེམ་ཅིག་ཡོད་མས། ད་ལྟོ་མོ་ཆུང་ཀུ་ཨིན་མོ། དཔེ་ཆ་ལྟ་བའི་ནམ་དུས་ཨིན། ད་མོ་ནཱ་འདི་ཚུ་ནཱ་ལས་ཕར་སོང་མོ་ཨ་ཙི་མིག་སྦུག་བཙུགས་དགོ་ཟེར་མནོ་བསམ་བཏངམ་མས་ཟེར་ཞུ་ནི་ལགས། ང་ར་ང་ར། ད་ཅི་མ་པ་འགོ་བཙུགསཔ་ད་གི་འདི་ཆ་རོགས་དང་གཅིག་ཁར་ཨ་ནི་སྦེ་འགོ་བཙུགས་ཡི་ཟེར་སླབ་ད་ག་དེ་སྦེ་སྨོ། འགོ་བཙུགས་ཡི་ཟེར་སླབ་ད་ཆ་རོགས་རོགས་འཐུང་མི་ཚུ་འཐུང་འཐུངམ་མེན་ན། ཨིན་ལགས། ཆ་རོགས་རོགས་འཐུངམ་ད་ལུ་ཨ་ཙི་རེ་ཨ་ཙི་རེ་འཐུང་ཡི་ཟེར་ཞུ་ནི། ག་ཅི་ཟེར་མི་འཐུང་ཡི་དེ་ག། ཧེ་མ་བེར་འཐུང་ཡི་ལགས། དེ་ལས་རོག་བི་མའུན་ཊེན་ཨ་ནི་ཚུ་ག་ར་འཐུང་ཡི་ཟེར་ཞུ་ནི། ལང་ཤོར་འདི་ག་དེ་སྦེ་ཐལ་ཐལཝ་སྨོ། ཏེ་ལང་ཤོར་འདི་ག་དེ་ཐལ་ཟེར་བ་ཅིན་ ཕར་ཆ་རོགས་དང་གཅིག་ཁར་འགྱོ་ཅིག་མཐོང་ཡི་ཟེར་དེ་མཐོང་མི་ཟེར་ཞུ་ནི་ལགས། དེ་ལས་ང་མཐོང་མི་ག་ལས་མཚམས་ཚོད་མེད་ལགས་ང་ལུ། དེ་ལས་འགྲངས་འདྲ་འཐུང་དགོ་མི་ཟེར་ཞུ་ནི་ལགས། དེ་ལས་འགྲངས་འདྲ་འཐུང་སྦེ་འབདཝ་ད་ལུ་ཨ་ནི་སྦེ་ཨིན་ལགས། ཅིག་ཚོང་ཁང་ནང་འབད་འགྱོ་རང་ཏི་རུ་ཅིག་འབདཝ་ད་ལུ་བྱིན་མི་ཟེར་ཞུ་ནི་ལགས། ཏེ་རང་ཏི་རུ་ཅིག་མེད་འབདཝ་ད་ལུ་ཨོ་ལོ་བྱིན་གེ་ད་བང་གི་སྦེ་གནང་ཟེར་སླབ་ད་ལུ་ལ་ལུ་བྱིན་མི་ཟེར་ཞུ་ནི་ལགས། རང་མཐོང་ཅི་རུང་ལ་ལུ་སླབ་མས་ལགས། ད་ཞག་ད་རུང་ཆང་ཟེར་མི་ད་ཨ་ཕར་ལས་འོང་དེས་ཟེར་མི་མཐོང་རེ་མ་མཐོང་སྟབས། དེ་ལས་སྒོ་བརྡུང་ཚོང་ཁང་སྒོ་ཕྱེ་སྦེ་འགྱོ་རུང་ཚོང་དཔོན་ལ་ལུ་སྒོ་ཕྱེ་ཡི་ཟེར་ཞུ་ནི་ལགས། ལ་ལུ་འདི་སྒོ་ཕྱེ་མི་བཏུབ་ལགས། ད་རུང་ཆང་འཐུང་ཆང་ཟེར་མི་འདི་ད་ཟེར། ད་ཨ་ནི་སྦེ་ད་ལྟོ་མནོ་བསམ་བཏངམ་མས་ལགས། ཨ་ནི་སྦེ་ཆང་བྱིན་མ་བཏུབ་མི་འདི་རང་གི་མི་ཚེ་འདི་མེདཔ་འགྱོ་ནི་མས་ཟེར། བྱིན་མ་བཏུབ་མི་འདི་ཨ་ནི་བཟུམ་ཅིག་མས་ཟེར་མནོ་བསམ་བཏངམ་མས་ལགས། ད་རེས་ཧེ་མ་འབད་བ་ཅིན་ད་སེམས་སོ་དྲགས་ཟེར་ཏེ་ཨ་ནི་བཟུམ་སྦེ་ཟེར་ཞུ་ནི་ལགས། ཏེ་ཁྱོད་རྨགཔ་གི་ཧོང་དེ་ལས་རྒྱབ་སྐྱོར་ག་དེ་སྦེ་ཡོད། རྨགཔ་ད་ལྟོ་ཡོདཔ་ཨིན་ན། རྨགཔ་ཡོད་ལགས་ད་ལྟོ། ག་དེ་སྦེ་ཡོད་སྨོ་རྒྱབ་སྐྱོར། ཕམ་ཡར་ཏེ་ལས་ཡོད་སྨོ། ཁོ་ར་ལག་ལེན་འཐབ་ནི་ག། ཁོ་མི་འཐུང་ལགས། ནི་མི་འཐུང་ག། མི་འཐུང་ལགས། དེ་ལས་ཁོ་ར་འདི་དམག་མི་ཨིན་ཟེར་ཞུ་ནི་ལགས། དེ་ལས་ཕམ་སྤུན་ཆ་ཚུ་ག་ར་གིས་རྒྱབ་སྐྱོར་འབད་ཟེར་ཞུ་ནི་ལགས། རི་ཧེབ་ནང་ཚར་གཉིས་ར་བཏང་ཡི་ཟེར་ཞུ་ནི་ལགས། ཏེ་ད་རེས་འདི་ལེགས་ཤོམ་འདི་ཚར་གཉིས་འབདཝ་ད་ལུ་ད་རེས་ཀྱི་འདི་ཨ་ནི་ལེགས་ཤོམ་སྦེ་ཡར་སོ་ཡི་ཟེར་ཞུ་ནི་ལགས། ལོ་ག་དེ་ཅིག་དེ་ཅིག་ལག་ལེན་འཐབ་ནི་ཅིག་ལོ་འབད་བ་ཅིན་ག་དེ་ཅིག་ལས་ལག་ལེན་འཐབ་ནི་འགོ་བཙུགས་ཡི། ཆང་ཡ་ལགས། ལོ་21དེ་ཅིག་ལུ་འགོ་བཙུགས་བཙུགསཔ་འོང་ལགས། ཆང་འཐུང་ནི་འདི་ཧེ་མ་མ་འཐུང་ག། ཧེ་མ་ཨ་ཙི་རེ་ཨ་ཙི་རེ་འཐུང་དོ་ལགས། དེ་ནི་ཧེ་མ་མ་པ་སྟབས་མ་བདེཝ་དང་ནད་མུག་ཚུ་ག་ནི་ཡང་ཐོན་ཐོནམ་འདི་མེན་པས་སྨོ། མེན་ལགས་ཨ་ནི་འདི། དེ་འབད་ར་ཆ་རོགས་ཀྱི་དབང་དུ་ཞུགས་ཏེ་སྦེ་དེ་ལས་ལག་ལེན་འཐབ་ཐོན་ནུག། ཏེ་བཟའ་ཚང་ནང་ལུ་དཀའ་ངལ་འདི་ཚུ་ག་དེ་སྦེ་ར་བྱུང་མས། ཏེ་ཨ་ནི་བཟུམ་ཁྱོད་ར་མ་པ་ཁྱོད་ར་གི་བུ་གཞི་གི་ཧོང་དུ་ལས་དེ་ནང་ལུ་ཨའི་ཆང་འཐུང་མས་ཏེ་དེ་བཟུམ་སྦེ་ཧ་གོ་འབད་འབད་ནི་གི་ཏེ་བུ་གཞི་གིས་ཡང་མ་འཐུང་ཟེར་དེ་སྦེ་སླབ་སླབ་པའི་ལོ་རྒྱུས་ཚར་ཅིག་མས། ད་ཨ་ནི་འབདཝ་ད་སྟབས་མ་བདེཝ་འདི་ཚུ་ག་དེ་སྦེ་ཐོན་མས། ག་ཅི་སྨོ་ཅིན་ཏེ་ལ་ལུ་ཅིག་མ་པ་ཁྱོད་ད་ལེགས་ཤོམ་ཅིག་ག་ཅི་འདུག་ཟེར་བ་ཅིན་ཁྱོད་ར་གི་རྨགཔ་གིས་ཡང་ཁྱོད་ར་བདག་འཛིན་འཐབ་ཨ་ནི་འབད་བའི་གི་ལོ་རྒྱུས་ཚར་ཅིག་སྦེ་དེ་སྦེ་གོ་ཡི། ང་བཅས་འབད་བ་ཅིན་གོ་དེ་སྦེ་ཁྱོད་སླབ་ཐངས་ལུ་བལྟ་བ་ཅིན། ཏེ་ལ་ལུ་ཅིག་དེ་ནང་ལུ་ཨམ་སྲུ་ཨ་ནི་བཟུམ་སྦེ་ཆང་འཐུང་ཨ་ནི་བཟུམ་སྦེ་འབད་བ་ལས་ཏེ་ནང་ན་གི་ལཱ་འདི་ཚུ་ཡང་འབད་ནི་འདི་ཚུ་ཡང་ཆད། ཏེ་དེ་བཟུམ་སྦེ་བུ་གཞི་འདི་ཚུ་ཡང་བལྟ་ནི་བཅའ་ནི་འདི་ཚུ་ཡང་ཆད། ག་ཅི་སྨོ་ཟེར་བ་ཅིན་མང་ཤོས་ཅིག་ར་ང་བཅས་ཀྱིས་མ་པ་ད་ལྟོ་ཚུན་ཚོད་ག་དེ་སྦེ་འདུག་ཟེར་བ་ཅིན་ཏེ་ཧེ་མ་ལས་ར་དེ་ནང་ལུ་རྨགཔ་གིས་ཏེ་ཕྱི་ཁ་གི་ལཱ་འདི་ཚུ་འབད། ཨམ་སྲུ་གིས་ནང་ན་གི་ལཱ་འདི་ཚུ་འབད། ག་ར་གཅིག་གིས་གཅིག་ལུ་ཨ་ནི་བཟུམ་སྦེ་མཉམ་འབྲེལ་གྱི་ཐོག་ལས་འབད་འབད་བ་ཅིན་ཏེ་ཕུན་སུམ་ཚོགས་ཏོག་ཏོ་སྦེ་འགྱོ་བའི་ལོ་རྒྱུས་འདི་ཚུ་དེ་སྦེ་ཤེས་ནི་འདུག། ད་ཨ་ནི་འབདཝ་ད་ལུ་མ་པ་ད་རེས་དེང་སང་དུས་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་དེ་ནང་ལུ་རྨགཔ་དང་ཨམ་སྲུ་ཟེར་མེན་པར་འབད་ཞིནམ་ལས་ག་ར་རྨགཔ་གིས་ལྷོད་ས་ལུ་ཨམ་སྲུ་གིས་ལྷོད། ཨམ་སྲུ་གིས་ལྷོད་འབད་ཚུགས་ས་ལུ་དེ་ལས་ག་ར་སྤྱི་རུབ་ཀྱི་ཐོག་ལས་སྦེ་ག་ར་གཅིག་གིས་གཅིག་ལུ་ཨ་ནི་སྦེ་ལས་ཆ་རོགས་འབད་དེ་གིས་འབད་ཚུགས་མི་ཡང་འདུག། དེ་ག་ཚུན་ཚོད་ཕོ་མོ་གི་འདྲ་མཉམ་གྱི་དབྱེ་བ་མེད་ཟེར། ད་ཨ་ནི་འབདཝ་ད་སྟབས་མ་བདེཝ་འདི་ཚུ་དཀའ་ངལ་འདི་ཚུ་ག་ནི་ཡང་མ་ཐོན་ག། ཧེ་མ་ཆང་འཐུང་སྡོདཔ་ད་འདི་སྟབས་མ་བདེཝ་ཧ་ལམ་ཐོན་ཟེར་ཞུ་ནི་ལགས། ག་དེ་སྦེ་ར་ཐོན། ཏེ་ཕར་རྨགཔ་དང་གཅིག་ཁར་སྡོད་འབདཝ་ད་ལུ་རྨགཔ་ཌིའུ་ཊི་འགྱོ་དགོ་པས། དེ་ལས་ཨ་ལུ་སི་ཀུལ་འགྱོ་དགོ་པས་ལགས། ཏེ་ཨ་ནི་འབདཝ་ད་ལུ་ང་ར་ཆང་འཐུང་སྟེ་རྨགཔ་ཌིའུ་ཊི་འགྱོ་ནི་སྦེ་འབདཝ་ད་ང་ར་ཆང་འགྲངས། དེ་ལས་དེ་ནངས་པ་ལོང་མ་ཐེག་པར་ཁོ་ལུ་སླབ་ཨིན་ལགས། ང་ད་ཁྱོད་བཟོ་གནང་ཟེར། ཨ་ནི་སླབ་ད་ལུ་བཞེས་སྒོ་འདི་ཚུ་བཟོ། དེ་ལས་ཁོ་ར་ཌིའུ་ཊི་འགྱོ་ཨ་ནི་སྦེ་ཟེར་ཞུ་ནི་ལགས། ད་རེས་སླབ་ཨིན་ལགས། ང་ལུ་ཆང་མ་འཐུང་བར་སྡོད་མི་ཤེས། ད་རུང་ཆང་མ་འཐུང་ཟེར་སླབ་ཨིན་ལགས། ཏེ་ཨ་ནི་སྦེ་སླབ་ད་ལུ་ང་སྡོད་མི་བཏུབ་ལགས། ད་རེས་ཁོ་ཌིའུ་ཊི་འགྱོ་ཅིན་ད་རེས་ང་ཚོང་ཁང་ནང་ལྷོད་འགྱོ། ཆང་གནང་ཟེར། ལན་ཨ་ནི་སྦེ་ཐོབ་མས་ཟེར་ཞུ་ནི་ལགས། ཏེ་ད་ཏི་རུ་ཡོད་པ་ཅིན་སྤྲོད་པས་ལགས། ཏེ་མེད་པ་ཅིན་བང་གི་སྦེ་གནང་ཟེར། ལོག་སྤྲོད་གེ་ཟེར། ཏེ་སྤྲོད་ནི་འདི་སྤྲོད་ར་སྤྲོད་པས་ཟེར་ཞུ་ནི་ལགས་བང་གི་འདི། ཏེ་དེ་ལས་ནཱ་གཡུས་ཁར་སྡོད་འབདཝ་ད་ལས་ཕོ་རྒནམ་ག་ར་ནཱ་ཐིམ་ཕུག་སྡོད་པས་ཟེར་ཞུ་ནི་ལགས། ཏེ་མར་ཨའི་དང་ཨ་པ་དང་གཅིག་ཁར་ང་ར་ཨིན་ཟེར་ཞུ་ནི་ལགས། ཏེ་ཆང་འཐུང་སྡོདཔ་ད་ལུ་ལཱ་ཡང་མནོ་མི་གི་ལཱ་འདི་འབད་མི་ཚུགས་ཟེར་ཞུ་ནི་ལགས། དེ་ལས་ཨའི་བུ་གི་ཨའི་ཕམ་ནི་ཤ་ར་རྒན་རྒན་སྦེ་ཧ་ལམ་རྒན་རྒན་འགྱོ་བའི་ནི་ལཱ་པུ་ར་ང་ར་འབད་དགོ་ལགས། ཁྱིམ་ནང་སྡོད་མི་ར་མེད་ལགས། དེ་ལས་ཨ་ནི་སྦེ་འབདཝ་ད་ལུ་རང་གིས་ད་རིས་བཞེས་ནི་ལཱ་འདི་ནངས་པ་བཞེས་མི་ཚུགས་པས་ལགས་ཆང་འདི། དེ་ལས་ད་རེས་ད་རིས་ཅིག་འཐུང་། ད་རེས་ནངས་པ་ཨ་ཙི་འཐུང་། དེ་ལས་ཆང་འཐུང་མི་ལུ་ང་ཧབ་ཏ་གཉིས་གཉིས་གསུམ་གསུམ་སྦེ་སྡོད་པས་ཟེར་ཞུ་ནི་ལགས། ཏེ་མ་འཐུང་པ་ཅིན་མ་པ་ལས་ཁ་གིས་ནི་མེད་པར་ཨ་ནི་སྡོད་པས་ཟེར་ཞུ་ནི་ལགས། དེ་ལས་ཨའི་གིས་སླབ་ནི་ཡོད་ལགས་ང་ལུ། ཁྱོད་བཟང་མོ་ཁྱོད་ཆང་འདི་བཏུབ་པས། ད་ཨམ་ཅོག་བཞག་ཟེར། ཨ་ལུ་གསོ་ནི་ཡོད་པ་ཁྱོད་ཟེར། ཁྱོད་ཆང་ཨ་ནེམ་རེ་འཐུང་སྡོད་པ་ཅིན་ནཱ་ཁྱིམ་ནང་ག་ཟེར་མི་འདི་འབད་ནི་ཟེར། ད་ང་ནི་བཟོ་ཨམ་ཅོག་ཡོད་ཟེར་ཟེར། ཨའི་ཨ་ནི་སླབ་ཨིན་ཟེར་ཞུ་ནི་ལགས། ཏེ་ཧེ་མ་ཆང་འཐུང་སྡོདཔ་ད་འདི་དགོ་ཟེར་ཞུ་ནི་ལགས། ང་ཨའི་དང་དགོ། ཨ་པ་ལུ་དགོ། དེ་ལས་ཕམ་སྤུན་ཆ་ཚུ་ལུ་ག་ར་ལུ་དགོ་ཟེར་ཞུ་ནི། ཕམ་གཉིས་ཆ་ར་ཡོད་ག། ཡོད་ལགས་གཉིས་ཆ་ར། ཨའི་ལུ་དགོ་ཨ་པ་ལུ་དགོ་ཟེར་ཞུ་ནི་ལགས། དེ་ལས་ཕོ་རྒནམ་ག་ར་ལུ་དགོ་ཟེར་ཞུ་ནི་ལགས། ཏེ་ད་རེས་ཆང་མ་འཐུང་པར་སྡོད་འབདཝ་ད་ལུ་ཕམ་འདི་ཚུ་གིས་ང་ལུ་དགའ་ཟེར་ཞུ་ནི། སྤུན་ཆ་ཚུ་གིས་དགའ་ཟེར་ཞུ་ནི་ལགས། ཏེ་ད་རང་སྟབས་མ་བདེཝ་སྡོད་རུང་ཨ་ནི་ཅིག་དགོ་པས་ཟེར་རུང་བྱིན་མི་ཟེར་ཞུ་ནི་ལགས། མི་འདི་ཚུ་ག་ར་རྒྱབ་སྐྱོར་ཡོད་ཟེར་ཞུ་ནི་ལགས། ད་རེས། ད་མ་པ་གཙོ་མི་གཙོ་དེ་ནང་ལུ་ཁྱོད་ར་གི་སྤུན་ཆ་དང་དེ་ལས་དེ་བཟུམ་སྦེ་གི་ཁྱོད་ར་གི་གཉེན་དང་འགྲོ་ད་དེ་བཟུམ་གཉེན་འགྲོ་ད་དེ་བཟུམ་སྦེ་ཁྱོད་ར་གི་ བཟའ་ཚང་ནང་འབད་དེ་འབད་རུང་དེ་ནང་ལུ་ཕུན་སུམ་ཚོགས་ཏོག་ཏོ་ཡོད་པའི་གི་བློ་ཨིན་མས་པ། གཅིག་འདི་བྱེམ་འདི་ག་ཏེ་ཕོགཔ་འོང་ཟེར་བ་ཅིན་ལ་ལུ་ཅིག་གིས་ང་བཅས་ནཱ་ལུ་ཞུ་ནི་གི་གཉེན་དང་གྲོགས་ཀྱི་བར་ན་ལུ་གཅིག་ལག་ལེན་འཐབ་མི་སྦེ་གཅིག་ལག་ལེན་མ་འཐབ་མི་སྦེ་འབདཝ་ད་ལུ་ཏེ་གཅིག་ལག་ལེན་འཐབ་མི་གི་ཞོར་ཁ་ལས་སྦེ་ཏེ་མི་སྡེ་ནང་འབད་དེ་འབད་རུང་ཏེ་ཁྱིམ་ཚང་དང་རིགས་ཚུ་གིས་འབད་དེ་འབད་རུང་ཁོ་ར་གི་སྤུན་སྤུན་ཆ་ག་གིས་འབད་དེ་འབད་རུང་ཏེ་ཡང་ཁྱོད་ར་གི་ཨམ་སྲུ་འདི་ཆང་འཐུང་ལག་ལེན་འཐབ་མི་ཅིག་ཨིན་པ་ཅིན་ཁ་འདི་རྨགཔ་འདི་ལུ་བཏང་། ཡང་ཁ་རྨགཔ་འདི་ལག་ལེན་འཐབ་མི་ཅིག་ཨིནམ་འདྲཝ་ཅིག་འབད་བ་ཅིན་ཨམ་སྲུ་ལུ་ཨ་ནི་སྦེ་དཀྲོག་ཡར་དཀྲོག་མར་དཀྲོག་འབད་མི་ལེ་ཤ་ཅིག་རེད། ཨ་ནི་བཟུམ་མའི་གི་སྟབས་མ་བདེཝ་འདི་ཁོ་ལུ་ག་ནི་ཡང་མ་བྱུང་པའི་ཁར་ཆེ་ཏོག་ཏོ་ནང་ལུ་ཁོ་དང་གཅིག་ཁར་ཨ་ནི་སྦེ་ལོ་རྒྱུས་རེ་སླབ་བཤད་སྦེ་བལྟཝ་ད་མོ་ཁོ་གིས་སླབ་དོ་འོང་པ་ཏེ་མོ་པ་འདི་གང་ཁྱོད་ལོ་གཅིག་གཉིས་དེ་ཅིག་ཧེ་མ་འདི་ཁྱོད་ཆང་འཐུང་སྦེ་སྡོདཔ་ད་ལུ་མི་འདི་ཚུ་གིས་ང་ལུ་གནམ་མེད་ས་མེད་ཨ་ནི་བཟུམ་སྦེ་སླབ། འདྲཝ་མ་འདྲཝ་སླབ། གཏམ་ཧེམ་མ་ཧེམ་འདི་ཚུ་ཡང་ག་ར་སླབ། ཟེར་ཚུགས་མ་ཚུགས་པའི་གཏམ་འདི་ཚུ་ཡང་སླབ། ཨ་ནི་སྦེ་ཡི་ཟེར། མི་སླབ་པས་ག་ཁོང་གིས། མ་སླབ་པས་ག་ཁོང་གིས། ཨ་ནི་འདི་ཁོ་ར་གདོང་ཁར་སླབ་མ་ཤེས་ལགས། ངེའི་གདོང་ཁར་འདི་མ་སླབ་ཟེར། ཁོ་གིས་ཁྱོད་ལུ་མི་བཤད་ག། མ་སླབ་ལགས། ཁྱོད་ལས་བརྟེན་ཏེ་གིས་ང་ཨ་ནི་བཟུམ་མའི་མི་འདི་ཚུ་གིས་ཨ་ནི་སྦེ་ཁ་བཏང་མས་ཟེར་མ་སླབ་མི་སླབ་པས་ག། མ་སླབ་ལགས་ཨ་ནི། ཏེ་ཚར་གཅིག་འདི་ཁ་འབྱལ་དགོ་ཟེར་འབད་ཡི་ལགས་ཁོ་ལགས། ང་ཚར་གཅིག་ང་ཆང་གནམ་མེད་ས་མེད་ཤུགས་ཐལ་སྡོད་ཡོདཔ་ད་ལུ་ཚར་གཅིག་ནཱ་ང་ར་གི་ཕོ་རྒནམ་ཚུ་ལུ་སླབ་ནུག་ལགས། ཕོ་རྒནམ་ཨམ་སྲུ་ལུ་སླབ་ནུག། ཁ་འབྱལ་དགོ་ནི་མས། ད་ང་གིས་འདི་ཁོ་ལུ་ཕན་མི་ཐོགས་ནི་མས། ཆང་འཐུང་འཐུང་ས་ར་སྡོདཔ་མས་ཟེར་ཨ་ནི་བཟུམ་སྦེ་སླབ་ནུག་ཟེར་ཞུ་ནི་ལགས། ཏེ་ཕོ་རྒནམ་ཨམ་སྲུ་སླབ་སྟེ་མ་པ་འདི་ཁྱོད་ཆང་འཐུང་འཐུང་ས་ར་སྡོདཔ་མས་རོ། རྨགཔ་ཁོ་འབད་དེ་ར་སྨ་རེ། རྨགཔ་གཞན་མི་འབད་བ་ཅིན་ད་ཧེ་མ་ལས་ར་བཀོ་ད་འོང་། དཔེར་ན་མ་ཤེས་ཅིན་ང་ར་གི་ཁྱོད་ཀྱི་ཕོ་རྒནམ་ལྟ་ཟེར་མས། ད་མ་ང་ཁྱོད་བཟུམ་ར་ཆང་འཐུང་སྡོད་པ་ཅིན་ང་བཅས་བཟུམ་ཅིག་འབད་བཀོ་ད་ཟེར། ཏེ་ད་ལྟོ་ཁྱོད་ཀྱི་རྨགཔ་འདི་གིས་ཨ་ནེམ་ཅིག་ལེགས་ཤོམ་སྦེ་ཨ་ནེམ་ཅིག་འབདཝ་ད་ཁྱོད་ར་ར་ཨིན་མས་འཛོལ་བ་འདི་ཟེར། ཆང་འདི་བཞག་ཟེར། ཨ་ནི་སྦེ་སླབ་ནི་སླབ་སྟེ་ཟེར་ཞུ་ནི་ལགས། ང་རའི་གདོང་ཁར་འདི་མ་སླབ་ལགས། ཕོ་རྒནམ་གྱིས་ཨམ་སྲུ་གདོང་ཁར་སླབ་ནུག་ལགས། ཨ་ནི་སྦེ་ཚར་གཅིག་འདི་ཁོ། དཀོན་མཆོག་ཨ་ནི་འདི་ག་ཏེ་སྨོ། སྨན་ཁང་ནང་ཨིན་ན། པ་ཧིང་སངས་ས་ཅིག་འདི་སྨན་ཁང་ནང་ཨིན་ལགས། ཨ་ནི་ང་ཆང་གིས་ན་འདི་ཨིན་ལགས། ཆང་གིས་ན་འབད་ཞིནམ་ལས་ལགཔ་ཨ་ནི་པུ་ར་བསྐུམ་འགྱོ་ཨ་ནི་བཟུམ་སྦེ་འབད་ཡི་ཟེར་ཞུ་ནི་ལགས། ག་གིས་བཀལ་ཡི་ཟེར། རྨགཔ་གིས་བཀལ་ཡི་ཟེར་ཞུ་ནི། གནས་སྟངས་ག་བཟུམ་ཅིག་ལུ་ལྷོད་ཅི་དེ་གང་། ལྟོ་ཟ་མ་ཚུགས། དེ་ལས་ག་ཅི་ར་ཟ་རུང་སྐྱུག་ཨ་ནི་བཟུམ་སྦེ་ན་ཡི་ཟེར་ཞུ་ནི་ལགས། ཨ་ནི་སྦེ་ན་དེ་ལས་རྨགཔ་ལུ་སླབ་ཅི་ལགས། ང་གནམ་མེད་ས་མེད་ནཝ་མས་ཟེར་སླབ། ད་སྨན་ཁང་ནང་འབག་འགུལ་དགོ་ཟེར་ཟེར་ཅི་ཟེར་ཞུ་ནི་ལགས། ཨ་ནི་ག་དེ་ཅིག་དེ་ཅིག་དེ། ཨ་ནི་གང་ད་རིས་སྡོད། དེ་ལས་ད་རིས་ཕྱི་རུ་བཏང་ཡི་ཟེར་ཞུ་ནི་ལགས། གུལ་ཀོསི་བཙུགས་སྦེ། དེ་ལས་རྨགཔ་ཌིའུ་ཊི་འགྱོ་དགོ་པས་སི་ཀུལ་འགྱོ་དགོ་པས་འབད་ཞིནམ་ལས་འོང་ཡི་ཟེར་ཞུ་ནི་ལགས། དེ་ལས་བཏང་དེས་ཟེར་ཞུ་ནི་ལགས། དེ་ལས་ཨ་ནི་ཁབ་འདི་བཙུགས་མ་ཅི་ན་ཡོད་པས། དེ་ལས་ང་ཏེ་ད་ཨ་ནི་ཆོས་འོང་ས་ཅིག་མེན་སྨོ་ལགས། ང་བཅས་ཆོས་ནི་འགོ་བཙུགས་ཅི་ཟེར་ཞུ་ནི་ལགས། ཆོས་ཆོས་ཚར་ཧ་ལམ་ཆོས་ཡི་ཟེར་ཞུ་ནི་ལགས། ང་ཚར་ལྔ་དྲུག་བདུན་དེ་ཅིག་ཆོས་ཡི་ལགས། ད་ནི་ཆོས་ཡི། དེ་ལས་ཁོ་གིས་ཁོ་ར་ཌིའུ་ཊི་འགྱོ་དགོ་པས། དེ་ལས་ཕར་སྤོ་རོ་ལུ་བཞག་སྦེ་འོང་ལས་ཕྱི་རུ་མར་ཡོད་དོ་རེ་ལོག་ཡར་ལོག་སྟེ་རྐྱབ་ཡར་སྨན་ཁང་ནང་ལྷོད་ཅི་ཟེར་ཞུ་ནི་ལགས། འབད་འོང་ལས་ཁོང་གིས་ཁབ་ཅིག་རྐྱབ་ནི་ཡོད་ལགས། ཁབ་རྐྱབ་རུང་ང་དེ་སྒང་ལས་འབད་མི་ཚུགས་པས་ལགས། དེ་ལས་འབད་སོང་ནཱ་ཐེམ་སྨན་ཁང་ནང་འབག་སོང་ཟེར། ང་ཐེམ་སྨན་ཁང་ནང་བཏང་སྟེ་ཟེར་ཞུ་ནི་ལགས། དེ་ནཱ་ཐེམ་སྨན་ཁང་ནང་བཏང་། དེ་ལས་ནཱ་ལས་ཕོ་རྒནམ་འདི་ཚུ་ག་ར་འོང་ཡི་ཟེར་ཞུ་ནི་ལགས། དེ་ལས་མར་གཡུས་ཁ་ལས་ཨ་མ་ཡང་འོང་། དེ་ལས་ད་རེས་ཨ་མའི་སླབ་སྟེ་དེ་བ་འདི་ད་ནི་འབད་བ་ཅིན་མར་གཡུས་ཁར་འགྱོ་ཞིནམ་ལས་ཡ་ང་བཅས་ར་དགོན་པ་དང་ཆང་སྣ་བུག་ཅིག་ཅིག་འབད་ནི་ཡང་ཅིན་ཨ་ནི་ཆོས་དེ་མེན་ཟེར་སླབ། ལྷ་ཁང་དགོན་སྡེ་ནང་བསྐྱལ་ཏེ་བཤགས་པ་ཡང་ཕུལ་ཟེར་ཞུ་ནི་ལགས། ཏེ་བཤགས་པ་ཕུལ་ཨ་ནི་སྦེ་དེ་ནངས་པ་ཅིག་འགྱོ་ཡི་ལགས། དགའ་ཏོག་ཏོ་སྦེ། ད་ཨ་ནི་ཐེངས་གཉིས་པ་ནང་ཨིན་ལགས་རི་ཧེབ་ནང་། ཧེ་མ་གི་ཚེ་ཨ་ནི་ཤུགས་ཞིནམ་ལས་ད་ཨ་ནི་རི་ཧེབ་ནང་ཚར་གཉིས་འགྱོ་ད་ཨ་ནི་གི་ག་ལོ་སྨན་ཁང་ནང་འགྱོ་ཞིནམ་ལས་དེ་ལས་ཚར་ལས་ནཱ་རི་ཧེབ་ནང་སོང་ད་ཁྱོད་གནམ་མེད་ས་མེད་ཆང་ལུ་ཤུགས་ཐལ་སོང་ནུག་ཟེར་སླབ་ད་ལུ་ཏེ་ང་ར་གིས་བཏུབ་ཟེར་རྨགཔ་གིས་བཏུབ། དེ་ལས་སྤུན་ཆ་ཚུ་གིས་ཨིན་ཟེར། ད་རྒྱབ་སྐྱོར་རེ་ད་མོ་ད་རེས་རི་ཧེབ་ནང་བཏང་ནི་ཟེར། ཨ་ནཱ་ལས་ད་རེས་ང་རི་ཧེབ་ནང་འགྱོ་འགྱོཝ་ཨིན་ཟེར་ཞུ་ནི་ལགས། རི་ཧེབ་ནང་བཏང་ནི་ཟེར་སླབ་ད་ལུ་ཁྱོད་རི་ཧེབ་ཟེར་མི་འདི་གོ་ཡི་ག་ཧེ་མ། ཧེ་མ་ཚར་ཅིག་འདི་གོ་ཡི་ལགས། དེ་ག་ཅི་ཨིན་མས་ཟེར་མནོ་ཡི་དེ་ག་ཨིན་མས། དེ་ལས་ལ་ལུ་སླབ་ད་ལགས་མི་གནམ་མེད་ས་མེད་ལེགས་ཤོམ་བཟོ་ཡི་ཟེར། རང་ཧེ་མ་སྐྱོ་དྲགས་སྦེ་སྡོད་མི་འདི་ད་རུང་རི་ཧེབ་ནང་ལྷོད་ཞིནམ་ལས་མི་ད་རུང་མི་ཚེ་རང་གིས་རང་གྲུབ་རང་གིས་རང་ངོ་སྦེ་སྡོད་མི་མི་ལེ་ཤ་ཡོད་ཟེར། ལ་ལུ་ཡང་མི་སླབ་ཅི་ཟེར་ཞུ་ནི་ལགས། དེ་ལས་ལ་ལུ་སླབ་མི་ལགས། ཨ་རི་ཧེབ་ཟེར་མི་འདི་བཙོན་ཁང་ནང་བཟུམ་སྦེ་ག་ཏེ་བཏང་མི་བཏུབ་ཟེར་ཨ་ནི་སྦེ་སླབ་མི་ཐོན་ཡི་ཟེར་ཞུ་ནི་ལགས། དེ་ལས་ང་རའི་མནོ་བསམ་ཐག་ག་དེ་ཅིག་ཡོད་ཟེར་བ་ཅིན་ཨ་ད་རི་ཧེབ་ནང་འགྱོ་སྦེ་ང་རའི་ང་ར་མི་ཚེ་འདི་ལེགས་ཤོམ་ཅིག་འགྱོ་ཚུགས་པ་ཅིན་ང་དེ་གིས་ར་བཏུབ་ཟེར་མནོ། ང་འགྱོ་ནི་ཟེར་ཐག་བཅད་ཡི་ལགས་ང་ར་གིས། དེ་ལས་ཏེ་ཟླཝ་གསུམ་ནང་ནི་འདི་ཟེར་ཞུ་ནི་ལགས། བུ་གཞི་ཡོད་པའི་ལོ་རྒྱུས་མས་ག་དེ་ཅིག། ཨ་ལོ་གཅིག་ཡོད་ཟེར་ཞུ་ནི་ལགས། ལོ་ག་དེ་ཅིག་ཡར་སོང་། ལོ་11་ཡར་སོང་ལགས། ལོ་11། འོང་ལགས། ཁྱོད་ར་ད་ཧེ་མ་གི་འདི་ཚུ་སྟབས་མ་བདེཝ་འདི་ཚུ་ད་ལྟོ་ཅིག་རེ་བཏངམ་ད་ལུ་སེམས་ཁ་ལུ་ག་དེ་སྦེ་འོང་མས་ཟེར། ད་ལྟོ་ཅིག་རེ་བཏངམ་ད་ལུ་སེམས་ཤུགས་མེད་ཟེར་ཞུ་ནི་ལགས། ཧེ་མ་རང་ཆང་མ་འཐུང་བར་ད་རེས་བཟུམ་སྦེ་སྡོད་འགྱོ་བ་ཅིན་རང་གི་གཉེན་དང་གྲོགས་རོགས་འབད་རུང་ཆ་རོགས་འབད་ཚུགས། ཕམ་སྤུན་ཆ་ལུ་འབད་རུང་ཆ་རོགས་འབད་ཚུགས་ཟེར་ཞུ་ནི་ལགས། ཏེ་རང་གི་ཨ་ལུ་འབད་རུང་ག་ཅི་ར་འབད་རུང་ཨ་ཙི་ཕམ་ཆང་མ་འཐུང་བར་སྡོདཔ་ལས་འབད་ཚུགས། ཨ་ཙི་ག་ཅི་སླབ་འོང་ལགས། དཔའ་ཉམས་སྐྱེ་ནི་མས་ཟེར་ཞུ་ནི་ལགས། ཏེ་རང་ཆང་ཅིག་འཐུང་ཨ་ལུ་སི་ཀུལ་ནང་བཏང་སྦེ་ད་ཁྱོད་ཨའི་ཆང་ཟེར་ཨིན་མས་པ་ཟེར། ཨ་ལུ་ལུ་ཨ་ནི་སྦེ་སླབ་མི་ཐོནམ་མས་ཟེར་ཞུ་ནི་ལགས། དེ་འབདཝ་ད་ལུ་ཨ་ལུ་གིས་འདི་ང་ལུ་སླབ་མི་བཏུབ་པས་ལགས། ཏེ་རོགས་ཆ་རོགས་ཚུ་སླབ་མི་འདུག། ཨོ་ཡ་ཨ་མ་ཆང་མ་འཐུང་ཤིག་ཟེར། ཁྱོད་ཀྱིས་ཨ་ནི་སྦེ་ཆང་འཐུང་རུང་ཡོང་གནམ་མེད་ས་མེད་ངོ་ཚཝ་མས་ཏེ་ཡ་ལོ་ཟེར། ཨ་ནི་བཟུམ་སྦེ་སླབ་མས་ཟེར་ཞུ་ནི་ལགས། ཨ་ནི་བཟུམ་གྱི་གནས་སྟངས་བྱུང་སྦེ་ད་ཨ་ལུ་གིས་སླབ་མས་ལགས་ང་ལུ། ཨ་མ་ཆང་མ་འཐུང་པར་སྡོད་པ་ཅིན་ཏེ་ང་ལེགས་ཤོམ་མས་ཟེར། ང་གིས་འབད་རུང་འབད་ཚུགས་ཨ་མ་ང་དཔེ་ཆ་ལྟ་རུང་ང་ལྟ་ཚུགས་ཡོད་པ་ཏེ་ཟེར། ཨ་ལུ་ཨ་ནི་སྦེ་ཟེར་ཞུ་ནི། དེ་ལས་ཆང་ད་རེས་ཆང་མ་འཐུང་པར་སྡོད་པའི་ཨ་ལུ་ཨ་ནི་སླབ་སྟེ་འདུག། ངུ་འགྱོཝ་མས་ཟེར་ཞུ་ནི་ལགས། ཨ་ལུ་གདོང་ལྟ། རང་རང་གི་འབད་བཞག་མནོ་བསམ་བཏང་ཧེ་མ་གི་ཨ་ནི་མིག་ཆུ་རང་བཞིན་ཐོནམ་མས་ཟེར་ཞུ་ནི། སྟབས་མ་བདེཝ་འདི་ཚུ་ག་དེ་སྦེ་བྱུང་དོ་ག། བུ་གཞི་ལུ་ག་དེ་སྦེ་ཐོ་ཕོག་དོ་ག། བུ་གཞི་ལུ་སྟབས་མ་བདེཝ་གཉེན་དྲུང་ལུ་རང་གི་རྨགཔ་ལུ་སྟབས་མ་བདེཝ་བཟའ་ཚང་ནང་ལུ་སྟབས་མ་བདེཝ་འདི་ཚུ་མ་པ་ཁྱོད་ཀྱིས་ལེགས་ཤོམ་སྦེ་ར་ཧ་གོ་ནི་སྨོ་ཤིག་ད། གོ་ཡི་ལགས། ད་ཆང་མ་འཐུང་པར་སྡོད་པ་ཅིན་འདི་ག་ཅི་ར་འབད་རུང་འབད་ཚུགས་ཟེར་ཞུ་ནི་ལགས། ད་ཁྱོད་ཀྱི་ཨི་གོ་ནང་ལས་ཕར་ད་དེ་བཟུམ་མའི་ཁྱིམ་ཚང་ད་རེས་འདི་ཚུ་གཅིག་ཁར་ལུ་འབདཝ་ད་འབྲེལ་བ་འཐབ་འབདཝ་ད་ལུ་ཁོང་ར་གིས་ཁྱོད་ལུ་དེ་ལས་ངལ་རངས་དང་ཡིད་ཆེས་འདི་ཏེ་ཁྱོད་བཞག་ནུག་ཟེར་དེ་སྦེ་སྐྱོང་བ་དེ་འབདཝ་ལུ་ཕྱི་ཁ་ལས་འདི་ཁ་ལས་འཐོན་སླབ་དོ་འོང་། དེ་འབདཝ་ད་ལུ་ལ་ལུ་ཅིག་གི་ནང་ན་ལས་ད་དེ་བཟུམ་སྦེ་ད་ལྟོ་ཡང་བློ་གཏད་མ་ཚུགསཔ་ཅིག་སྦེ་ཁྱོད་ལུ་ཡིད་ཆེས་བསྐྱེད་མ་ཚུགསཔ་ཅིག་སྦེ་ད་དོ་རུང་ཡང་དཀོན་མཆོག་གིས་ཤོར་འོང་ཟེར་ཏེ་ཧེ་མ་བཟུམ་སྦེ་ག་ཅི་སྨོ་ཅིག་ཆ་ཚར་གཉིས་དེ་ཅིག་ཤོར་ནུག་པ་ཏེ་སྨོ། ཨ་ནི་དོ་རུང་ཡང་ཤོར་འོང་ཟེར་བའི་གི་ཁོང་ར་གིས་ད་ལྟོ་ཡང་ཁྱོད་ལུ་བློ་གཏད་མ་ཚུགས་པའི་གི་གནས་སྟངས་འདྲཝ་ཨ་ནི་བཟུམ་འདི་ཐོན་དོ་འོང་པ། ཁ་ལས་འདི་དེ་སྦེ་ཨ་བཞག་ནི་ལེགས་ཤོམ་བཏང་ནུག་ཟེར་དེ་སྦེ་སླབ་འོང་། ད་ཨ་ནི་འབདཝ་ད་ལུ་ཁྱོད་ར་གིས་འབདཝ་འདྲ་ཅིག་འབད་བ་ཅིན་ཨི་གོ་ནང་གི་ཁྱིམ་ཚང་ད་རེས་འབད་རུང་ཁྱོད་ར་གི་ངོ་ཤེས་དྲན་ཤེས་དང་གཅིག་ཁར་ལུ་འབྲེལ་བ་འཐབ་འབདཝ་ད་ལུ་ཏེ་ཁོང་ལས་ཁྱོད་ར་གིས་སླབ་མི་བློ་འདི་ཚུ་ཁྱོད་ར་གིས་འཆར་གཞི་ག་ཅི་བརྩམས་ཏེ་འབད་རུང་ཁྱོད་ར་བསྟུན་གྲོས་ག་ཅི་འབད་དེ་འབད་རུང་ཏེ་འདི་ལུ་བློ་གཏད་དང་ཡིད་ཆེས་འདི་ཚུ་ག་དེ་སྦེ་ཐོབ་པས། ད་ལྟོ་འདི་ག་གིས་ཆ་ལམ་བཞག་མི་བཏུབ་པས་ཟེར་ཞུ་ནི་ལགས། ད་རེས་མོ་རེབ་ནང་ཚར་གཉིས་འགྱོ་རུང་ཆང་ཤོར་ནུག་ཡོད་པ། ད་ལྟོ་ད་རེས་འཐུང་མོ་གི་ཟེར་སླབ་མི་ཙང་ཙ་ར་ཨིན་ཟེར་ཞུ་ནི་ལགས། ད་རེས་ང་ལུ་བློ་གཏད་མི་འདི་ད་ལྟོ་ག་ཡང་མེད་ཟེར་ཞུ་ནི་ལགས། ཆང་ད་མི་ཚེ་གཅིག་བཞག་ཚུགས་ཟེར་ང་ལུ་བློ་གཏད་འབད་མི་ག་ཡང་མེད་ཟེར་ཞུ་ནི་ལགས། ད་རེས་ད་ལྟོ་འདི། ཏེ་རང་ལུ་བློ་གཏད་དང་ཡིད་ཆེས་འབད་མི་མེད་པའི་སྒང་ལས་རང་ཨམ་ཅིག་རྩ་འགེངས་ཏེ་གིས་རང་ས་གོ་ཨམ་ཅིག་ནང་ལྷོད་དྲན་ཏེ་ཡར་སོང་སྟེ་འབད་རུང་བློ་གཏད་དང་ཡིད་ཆེས་མེད་པ་ཅིན་མ་ཐོབ་པའི་སྒང་ལས་ད་དེའི་གནས་སྟངས་སོ་སོ་འགྱོ་ནིའི་ཉེན་ཁ་ཡང་འདུག་པ། ག་དེ་སྦེ་མནོ་བསམ་བཏང་མི་ཤེས། ང་རའི་འདི་ད་ཁོང་གིས་ང་ལུ་བློ་མ་གཏད་རུང་ཁྱད་མེད། ད་ང་རའི་མི་ཚེ་འདི་ད་ང་ར་ཆང་མ་འཐུང་པར་སྡོད་པ་ཅིན་ད་ང་རའི་མི་ཚེ་འདི་ང་ར་གིས་ད་ཆང་མ་འཐུང་པར་སྡོད་རུང་ལས་སྐྱོང་ཚུགས་པས་ཟེར་མནོཝ་མས་ཟེར་ཞུ་ནི་ལགས། རང་ཆང་མ་འཐུང་པར་ལཱ་ག་ཅི་འབད་རུང་འབད་ཚུགས་པས་ཟེར་ཞུ་ནི་ལགས། ཏེ་རང་ད་ཁོང་གིས་ང་ལུ་བློ་མ་གཏད་པར་བཞག་རུང་ཁྱད་མེད། ད་རང་ཆང་མ་འཐུང་པར་སྡོད་ནི་དེ་ར་བཏུབ་ཟེར་མནོ་བསམ་སྦེ་བཏངམ་མས་ཟེར་ཞུ་ནི་ལགས། ལག་ལེན་མ་ཐོབ་པར་སྡོད་ཚུགས་ནི་མས་ག་ཚུགས་ནི་འདི་མ་པ། སྡོད་ཚུགས་ནི་མས་ལགས། ད་ ཐད་རི་བ་རི་སྡོད་ཚུགས་ནི་མས་ག། སྡོད་ཚུགས་ལགས། ད་འདི་ཕམ་སྤུ་ར་གིས་ངེའི་ཇོ་བོ་ངོ་ལས་མནོ་བསམ་ཐེབས་བཏངམ་མས་ཟེར་ཞུ་ནི་ལགས། ད་ང་གིས་འབད་བཞག་འདི་གིས་ཨ་ནི་ཅིག་ཆང་འཐུང་ཨ་ནི་བཟུམ་སྦེ་སྡོད་པ་ཅིན་མི་ཚེ་ཕྱེད་ཀ་འདི་ད་ཆང་འཐུང་ནི་ར་བཟོ་ཟེར་ཟེར་ཞུ་ནི་ལགས། ད་ངེའི་མི་ཚེ་ཕྱེད་ཀ་འདི་ད་ལས་ཕར་ཆང་མ་འཐུང་པར་སྡོད། ད་ཕམ་གྱི་ཕྱག་ཨིན་རུང་ག་དེ་ཨིན་རུང་ཞུ། ད་ཧེ་མ་ཕམ་སྡུག་བསྔལ་ནང་ར་བཞག་ཡི། ད་ལས་ཕར་ང་ཕམ་དགའ་ཏོག་ཏོ་སྐྱིད་ཏོང་ཏོ་བཞག་ནི་ཟེར་མནོ་བསམ་བཏངམ་མས་ཟེར་ཞུ་ནི་ལགས། ཁྱོད་ཀྱི་ཨ་ལུ་འདི་གིས་ད་ལྟོ་སླབ་ནི་འདུག་ག། ཨའི་ཆང་མ་འཐུང་མི་འཐུང་ག་ཟེར། གནས་སྟངས་ཅིག་ག་དེ་སྦེ་འདུག་གོ་གི། Digital Arts and Printing Solutions. སྤུས་ཚད་ལེགས་པའི་ཁར་འདི་ནང་ལས་ཞབས་ཏོག་ཚུ་ད་ལྟོ་དགོ་ན་ད་ལྟོ་ར་ཐོབ་ཚུགསཔ་ཨིན། ཁྱོད་ར་ཕླེགསི་བེ་ནར་ཚད་གཞི་ག་ཅི་བཟུམ་དགོ་རུང་། ལེ་ཟར་དང་CNC ཀ་ཊིང་སྦེ་དགོ་རུང་། 3D དང་2D གི་སའིན་བོཌ། གཞན་ཡང་སི་ཊི་ཀར་པི་རིན་ཊིང་དཔེར་ན་མཁྱེན་ཆ་དང་ཕོརཔ་དེ་བཟུམ་སྦེ་གདོང་ཁེབས། སའི་ནེཇ་ཌོར་པི་ལེཊསི། ནམ་བར་པི་ལེཊསི། གྷི་རེ་ནའིཊ་ཨེན་གྷི་རེ་ཝིང་དང་བེཇ་པི་རིན་ཊིང་། དེ་གིས་མ་དོ་བར་ཡིག་ཚང་དང་ཚོང་ར་གི་རིགས་ཚུ་ནང་ཁག་ཆེ་བའི་སིལ། དེ་བཟུམ་སྦེ་རི་སིཊ་དང་བིལ་བུཀ་དེ་ལས་ཊོ་ཕི་གི་བཟོ་བཀོད་ག་ཅི་བཟུམ་ཅིག་དགོ་རུང་། ས་གོ་རེ་རེ་བཞིན་འཚོལ་ཏེ་འགྱོ་མ་དགོ་པར་ཐིམ་ཕུག་ཆུ་བ་ཆུ་ཨོམ་བཙོང་སའི་ཚོང་ཁང་གི་ཉེ་འདབས་གཏན་འཇགས་སྒྲིང་ཁྱིམ་གྱི་འོག་ཐོག་ལུ་གཞི་བཙུགས་འབད་དེ་ཡོད་པའི་Digital Arts and Printing Solutions དང་མཉམ་འབྲེལ་བ་མཛད་གནང་ཟེར་ཞུ་ནི། ཕུན་ཚོགས་གླིང་ལུ་གཞི་བཙུགས་འབད་དེ་ཡོད་པའི་ནོར་བུམ་ཚོང་ལས་ཁང་འདི་ནང་ཁྱོད་རའི་ཁྱིམ་ནང་མཁོ་ཆེ་བའི་ཅ་ཆས་སྤུས་ཚད་དྲག་ཤོས་ད་རེས་ནངས་པ་གསརཔ་ཐོན་ཡོད་མི་ཚུ་རང་སོའི་བློ་འདོད་ལྟར་དུ་ཚོང་ཁང་འདི་ནང་ལས་གོང་ཚད་རན་ཏོག་ཏོ་སྦེ་ཐོབ་ཚུགས་དོ་ཡོདཔ་ད་ཁྱོད་ར་ས་གནས་ག་ཏེ་བཞུགས་ཡོད་རུང་ལཱ་ཁག་སྦེ་འགྱོ་མ་དགོ་པར་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་ཕུལ་དོ་ཡོདཔ་ཨིན། ཁ་གསལ་གྱི་དོན་ལུ་ནོར་བུམ་ཚོང་ལས་ཁང་དང་མཉམ་ནཱ་ལུ་འཁོད་དེ་ཡོད་པའི་དུས་ཐོག་ཨང་ཚུ་ནང་འབྲེལ་བ་མཛད་གནང་། ཁྱོད་ཀྱི་ཨ་ལུ་འདི་གིས་ད་ལྟོ་སླབ་ནི་འདུག་ག། ཨའི་ཆང་མ་འཐུང་མི་འཐུང་ག་ཟེར། གནས་སྟངས་ཅིག་ག་དེ་སྦེ་འདུག་གོ་གི། སླབ་ནི་ཡོད་ལགས་ཨ་ལུ་ང་ལུ། ངེའི་ཨ་མ་ཧེ་མ་ཆང་འཐུང་ནི་ར་སྡོད་པས། ད་ཨ་མ་ཆང་མ་འཐུང་མས་ཡ་ཟེར། ཁྱོད་ཆང་མ་འཐུང་སྡོད་པ་ཅིན་ང་སེམས་དགའ་ཡི་པ་ཏེ་ཟེར་ཨ་ལུ་ཡང་སླབ་ནི་ཡོད་ཟེར་ཞུ་ནི་ལགས། ད་ང་ཨ་ལུ་སླབ་ཨིན་ལགས། ཨ་མ་མི་འཐུང་ད་ཨ་མ་ཆང་མི་འཐུང་སྡོད་འོང་མས་ཏེ། ད་ང་བཅས་མ་བུ་དགའ་ཏོག་ཏོ་སྡོད་དགོ་པས། ཏེ་ང་བཅས་ཆ་ཁྱབ་ཟེར་ཨ་ནི་སླབ་ཡི་ཟེར་ཞུ་ནི་ལགས། ཏེ་ཨམ་ཁྱོད་ཨ་ནི་སླབ་པ་ཅིན་ང་དགའ་ཡི་ཏེ་ཟེར་ཨ་ལུ་ཨ་ནི་སླབ་ནི་ཡོད་ཟེར་ཞུ་ནི་ལགས། ཏེ་མོ་གིས་སླབ་ནི་ཡོད་ལགས། དཔེ་ཤ་ད་རེས་ཨམ་གིས་ཆང་འཐུང་སྡོདཔ་ལས་མོ་མནོ་བསམ་པ་ར་ང་ལུ་འགྱོ་མས་ཟེར་སླབ་ནི་ཡོད་ལགས། ཨམ་ཆང་ཨ་ནི་འཐུང་སྡོད་ཨ་ནི་བཟུམ་ཨིན་ཟེར་མོ་སླབ་ཟེར། དེ་ལས་ཨ་ལུ་གིས་ཨ་ནི་སྦེ་སླབ་པའི་འོག་ལུ་རང་སེམས་ཁར་མནོ་བསམ་འདྲཝ་མ་འདྲཝ་ག་མནོ་བཏང་མས་ཟེར་ཞུ་ནི་ལགས། ད་རེས་ཧེ་མ་ད་ཨ་ལུ་ག་ཅི་སླབ་སླབ་ག་ཅི་སླབ་སླབ་རང་ཆང་དང་ར་ཤུགས་ཐལ། ཨ་ལུ་སླབ་རུང་ང་རྣམ་ཅོ་ནི་མེད། ཨ་ལུ་ཡང་དྲང་མས་ཟེར་ཞུ་ནི་ལགས། ཨ་ནི་སྦེ་འབད་ཡི་ཟེར་ཞུ་ནི་ལགས། ད་རེས་འབདཝ་ད་དེ་བཟུམ་འབད་ནི་མེན་མས་ཟེར་མནོ་བསམ་བཏང་མས་ལགས། ཏེ་ཁྱོད་དང་གཅིག་ཁར་དེ་ནང་ལུ་ལེགས་བཅོས་ལྟེ་བ་ནང་ལུ་ཕར་འགྱོ་མི་འདི་ཏེ་ཕོ་སྐྱེས་དང་ཨམ་སྲུ་འབདཝ་ད་ལུ་ཨ་ཙི་ཅིག་ཨམ་སྲུ་ཨ་ཙི་ཉུང་ས་ཅིག་འོང་མས་པ་ཏེ་སྨོ། ག་ཅི་སྨོ་ཟེར་བ་ཅིན་ལ་ལུ་ཅིག་དེ་ནང་ལུ་ངོ་ཚ་ནི་གི་ད་དེ་བཟུམ་སྦེ་གཞན་མི་གིས་ཧེང་སྐལ་ཁ་གཏང་ཚུགས་མནོ་བའི་གི་ཚ་གྱང་ཅིག། ད་ཨ་ནི་འབདཝ་ད་ལེགས་བཅོས་ལྟེ་བ་ནང་ལས་ཕར་འགྱོ་མི་འདི་ཚུ་ཡང་ཨ་ཙི་ཨམ་སྲུ་ཚུ་ཉུང་སུ་ས་ཅིག་འོང་མས། ད་འགྱོ་མི་འདི་ཚུ་གི་གྲལ་ཁ་ལས་ཁྱོད་ར་གཅིག་ཁར་འགྱོ་མི་འདི་ཚུ་ཡང་ཆ་རོགས་འདི་ཚུ་འོང་། ཨ་ནི་འབདཝ་ད་ལུ་ཏེ་དེ་ནང་ལུ་ལེགས་བཅོས་འབད་འབད་དེ་ནང་ལུ་ཚང་མི་འདི་ཚུ་ཡང་ཡོད་ག་ག་དེ་སྦེ་ལེགས་བཅོས་འབད་དེ་གིས་སྦེ་ལེགས་བཅོས་ལྟེ་བ་ནང་ལས་འགྱོ་དེ་ལས་ད་ལྟོ་ཁྱོད་བཟུམ་སྦེ་སྡོད་མི་ཡོད་ག་ག་དེ་སྦེ་འབྲེལ་བ་ཡོད་ག་ཁྱོད་ཚུ། ཡོད་ལགས། ང་བཅས་སྤྱིར་ནཱ་ཕར་བློ་སླབ་ནི་ཡོད་ཟེར་ཞུ་ནི་ལགས། ཚ་བ་ལྷམ་ཟེར་སླབ་མི་ཅིག་ཡོད་ལགས། ང་བཅས་ནི་ང་ད་རིས་ལྷོད་མོ་ད་རིས་ལྷོད་གཅིག་ཁར་ཨིན་ཟེར་ཞུ་ནི་ལགས། མོ་ད་རིས་ཚང་འགྱོ་མེན་མས། གཅིག་ཁར་ཨིན་མས་ལགས། མོ་དང་ང་འཛུལ་ཏེ་གཅིག་ཁར་ཐོན་འགྱོ་སྟེ་གཅིག་ཁར་ཨིན་ཟེར་ཞུ་ནི་ལགས། པི་ལིསི་གི་བུམོ་ཅིག་ཡོད་ལགས། ཚ་བ་ལྷམ་ཟེར། ང་བཅས་ནི་གཅིག་ཁར་འདྲན་འདྲ་སྦེ་འགྱོ། མོ་ཡང་ད་རེས་ནཱ་ཚར་གཅིག་ཧེ་མ་ནཱ་ཐོན་ཡི་ལགས། ང་བཟུམ་སྦེ། ང་བཟུམ་སྦེ་ཐོན་པའི་ཤུལ་ལས་མོ་ཡང་ལེགས་ཤོམ་ར་ཡོད་ཟེར་སླབ་དེས་ལགས། བློ་གི་སྦོམ་ཤོས་ར་ག་ཅི་སྦོམ་ཅིག། ང་གི་བློ་གི་སྦོམ་ཤོས་འདི་ཕམ་ལུ་དགོ། སྤུན་ཆ་ཚུ་ལུ་དགོ། ག་ར་ལུ་དགོ་ཟེར་ཞུ་ནི་ལགས། ནཱ་ཆུང་མ་ར་གི་ཨའི་གི་ནུམོ་ཅིག་ལགས། མི་རུ་བཟང་ཟེར་ལགས། གནམ་མེད་ས་མེད་དྭངས་ས་སྦེ་ཟེར་ཞུ་ནི་ལགས། ཨ་ནི་འདི་གིས་ང་ཆང་མ་འཐུང་པར་སྡོདཔ་ད་ལུ་ཨམ་པ་འདི་ང་མནོ་དོ་ར་ཕར་ཕྱིན་ན་འཐུང་ལགས། ང་འབད་ས་ད་རུང་ང་ཆང་མི་འཐུང་ག་ཟེར་ད་འོང་མས་ཟེར་ཞུ་ནི་ལགས། དེ་ལས་ད་ཨ་ནི་སྦེ་སྡོད། དེ་ལས་ང་ཆང་མ་འཐུང་པར་ད་རུང་ཆང་མ་འཐུང་པར་ཕར་ཤོག་ཨམ་པ་འབད་ས་ཟེར། ད་ཨམ་པ་འབད་ས་འགྱོ་ལགས། གཅིག་ཁར་འབད་ཟེར་ཞུ་ནི་ལགས་ཨམ་པ་དང་། ཏེ་ད་བློ་འགྱོད་ཤོས་འདི་ར་ཨ་ནི་ཟེར་ཞུ་ནི་ལགས། ད་ཕམ་ལུ་བཤགས་པ་ཕུལ་དགོ། སྤུན་ཆ་ཚུ་ལུ་བཤགས་པ་ཕུལ་དགོ། བཟོད་གསོལ་ཟེར་མི་ཅིག་སླབ་ཅི་ག་ཕམ་ལུ་ཅིག། ཏེ་སླབ་ཅི་ལགས། སླབ་རུང་ཁོང་གིས་ཨ་དེ་ཚུ་རུང་ཆང་འཐུང་སྡོད་མི་ང་ལས་ཟེར། རང་ལུ་ཆ་མི་བཞག་པས་ག། གནམ་མེད་ས་མེད་ཆ་བཞག་མི་བཏུབ་ཟེར་ཞུ་ནི་ལགས། ག་དེ་སྦེ་སླབ་ཅི་ཤེས་གི། ཏེ་ང་སླབ་ཅི་ཧེ་མ་ཆང་འཐུང་སྡོད། ད་ང་ཨ་ནི་སྦེ་ཁ་གིས་ཡར་སོ་ནུག་ཟེར། ཏེ་ང་ཨ་ནི་སྦེ་ཨིན་ལགས། ཧེ་མ་ཕོ་རྒནམ་འདི་ཚུ་ནཱ་ཐོནམ་སྡོད། ང་མར་གཡུས་ཁར་ཆང་འཐུང་སྡོད་པ་ཅིན་ལགས། ཕོ་རྒནམ་འདི་ཚུ་འོང་དོ་སྨ་རེ་ཟེར་སླབ་ཅི། ང་འདྲོག་པས་ལགས། ང་ཆང་འཐུང་སྡོད་པ་ཅིན། ཏེ་ཏེ་ཨ་ཐོག་ཁ་ལས་འཛེགས་ནི་ཏེ་ཏེ་ཆ་རོགས་འབད་ས་ལུ་འགྱོ་ཨ་ནི་ཡིབ་སྡོད་པས་ཟེར་ཞུ་ནི་ལགས། དྲང་མས་ལགས། ཕོ་རྒནམ་ཚུ་ང་ཆང་འཐུང་སྡོདཔ་ད། དེ་ལས་ཨའི་གིས་འདི་མེན་མི་དྲང་ལགས། ཏེ་ཨ་པ་གིས་དྲང་མས་ཟེར་ཞུ་ནི་ཆང་འཐུང་སྡོདཔ་ད། ཏེ་ད་རེས་རང་ཆང་ཅིག་མ་འཐུང་པར་སྡོདཔ་ད་ཏེ་ག་ཡི་ཡ་ཙི་ག་ཡ་ཟེར་ཞུ་ནི་ལགས། ད་མི་ཚེ་ནང་ལུ་འདི་ར་མ་བཏུབ་མི་འདི་ཨའི་དང་ཨ་པ་ཕོ་རྒནམ་འདི་ཚུ་ལུ་བཤགས་པ་ཅིག་གནང་ཟེར་སླབ་ནི་ཟེར་མནོ་སྡོད་ལགས། ང་ནཱ་ད་རེས་བི་བི་ཨེསི་ནང་འགྱོ་ནི་ཟེར་ཏེ་ཁོང་གིས་སླབ་སྟེ་མ་འགྱོ་ཟེར་མི་ཚུགས་མི་ཚུགས་ཟེར་ཞུ་ནི་ལགས། འགྱོ་ཟེར་ཁྱོད་ར་ཟེར། ཁྱོད་ལས་དེ་ལས་ང་གིས་སླབ་ཅི་ལགས། ད་རུང་བི་བི་ཨེསི་ནང་འགྱོ་བའི་རོགས་ཨིན། མི་ཚུ་གིས་ཁ་བཏང་འོང་ཟེར་ཨ་ནི་སྦེ་སླབ་མས་ཟེར། ཕོ་རྒནམ་ཚུ་གིས་སླབ་སྟེ་ག་ཏེ་ཁ་བཏང་ནི་ཟེར། དེ་སྦེ་འགྱོ་ཟེར་མི་འདི་ལེགས་ཤོམ་ཨིན་ཟེར། ཨིན་ན་ཟེར་ཕུལ་ཡི་ཟེར་ཞུ་ནི་ལགས། ཏེ་འདི་ངོ་མ་སྦེ་སླབ་ད་ངོ་མ་སྦེ་ཤེས་སྦེ་སླབ་ད་ལུ་ཁོང་གིས་བདེན་འཛིན་མ་རེ་ཆ་བཞག་མ་བཏུབ་འདྲཝ་ཅིག་འབད་བ་ཅིན་ད་རེས་ཁྱོད་ཀྱིས་འོང་དེ་ལས་སླབ་ནི་ག་ཁོང་འདི་ཚུ་ལུ། ཏེ་ཡོད་ཟེར་ཞུ་ནི་ལགས། སླབ་པ་ཆོག་ཅི་ར། ཏེ་ངེའི་མི་ཚེ་འདི་ནང་ལུ་ཏེ་ད་ད་ལས་ཕར་ཆང་མ་པ་ལས་མི་འཐུང་ཟེར་ཞུ་ནི་ལགས། ཏེ་ཧེ་མ་གི་ལཱ་འདི་ཚུ་འཛོལ་ར་འཛོལ་སོ་ཡི་ཟེར་ཞུ་ནི་ལགས། འགྱུར་བ་འགྱུར་བ་མི་ཚེ་ལས་འགྱུར། ཏེ་ད་ག་ར་ཆ་ད་ལུ་ཐུགས་ཀྱི་བཟོད་པ་བཞེས་གནང་ཟེར་ཞུ་ནི་ལགས། ཏེ་ད་ང་ར་གིས་ད་ལས་ཕར་མི་ཚེ་ང་ར་ང་ར་བྱུང་རང་མགོ་རང་འདྲོངས་སྦེ་སྡོད་ཞིནམ་ལས་འབད་ཚུགས་མས་ཟེར་མནོ་བསམ་བཏང་མས་ཟེར་ཞུ་ནི་ལགས། ཏེ་ཧེ་མ་ཆང་འཐུང་སྡོད་པ་ད་འདི་གིས་མི་ཚེ་འདི་ད་རེས་མནོ་བསམ་བཏངམ་ད་ལུ་མི་ཤུལ་རང་བཞིན་སྦེ་ཐོན་འགྱོཝ་ད་ཨ་ནི་ཨིན་ཟེར་ཞུ་ནི་ལགས། ཏེ་ད་ལས་ཕར་འདི་ང་རའི་མི་ཚེ་འདི་ང་རའི་བྱུང་ཕམ་སྤུན་ཆ་ཚུ་ལུ་ད་ཐུགས་ཀྱི་བཟོད་པ་བཞེས་གནང་། ངེའི་ཧེ་མ་གི་ལཱ་འདི་འཛོལ་ར་འཛོལ་སོ་ཡི་ཟེར་ཞུ་ནི་ལགས། ད་ཧེ་མ་ད་ཆང་ཤུགས་སྦེ་ལག་ལེན་འཐབ་པ་ལས་བརྟེན་ཏེ་གིས་སྦེ་དེ་གིས་སྦེ་གཟུགས་ལུ་དུམ་གྲ་རེ་འདི་ཐོ་ཕོག་ཕོགཔ་མས་ཏེ་སྨོ། སྟབས་མ་བདེ་དུམ་གྲ་རེ་ཅིག་གཟུགས་སོང་། ཨ་ནི་འབདཝ་ད་ལུ་ད་ད་ལྟོ་ག་ནི་མེད་པས་ག་ཅི། ཁྲེ་ཁྲ་ན་ནི་འདུག་ལགས། གཟུགས་ཏེ་དུམ་བཟུམ་ལཱ་འབད་རུང་འབད་མ་ཚུགས། ཧེ་མ་གནམ་མེད་ས་མེད་ལཱ་འབད་ཚུགས་ཟེར་ཞུ་ནི་ལགས། ད་རེས་འབད་མི་ཚུགས་པས་ཟེར་ཞུ་ནི་ལགས། ཧེ་མ་དང་ཕྱདཔ་ད་འདི་ཨ་ཙི་ཆང་གིས་མེདཔ་བཏང་ར་བཏང་ནུག་ཟེར་ཞུ་ནི་ལགས། སྨན་ཁང་ནང་ལས་ཁྲིད་ཁྲིད་ཞིབ་དཔྱད་འབད་བར་འགྱོ་ནི། འགྱོ་ཡི་ལགས། སྨན་ཁང་ནང་ད་ཧེ་མ་འགྱོཝ་ད་ལུ་ཚར་གཅིག་ཨ་ནི་སྦེ་སླབ་དེས་ལགས། སྨན་ཁང་ནང་འགྱོ་ཨལ་ཊ་སའུནཌ་ཟེར་ནཱ་རྐྱབ་ད་ལུ་མཆིནམ་ཕྱེད་ཀ་རྫོགས་སོ་ནུག། ཏེ་ ཏེ་ར་ཁྱོད་ར་འདི་ཆང་མ་འཐུང་སྡོད་པ་ཅིན་ཅུ་གུ་རྒྱག་ནི་ཡོད་ཟེར་ཨ་ནི་སྦེ་གསུངས་ཏེ་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབད་ཞིནམ་ལས་ཏེ་ར་ཅུ་གུ་རྒྱག་ནི་ཟེར་ན་སེམས་དགའ་ཡི་ཟེར་ཞུ་ནི་ལགས། དེ་ལས་ད་ཆང་མ་འཐུང་སྡོད་པ་ཅིན་ད་ཅུ་གུ་རྒྱག་འོང་ཟེར་མནོ་སྦེ་ཨ་ནི་སྦེ་སྡོད་ཡི་ཟེར་ཞུ་ནི་ལགས། ཤུགས་ཐལ་ར་ཐལ་ལང་ཤུགས་ཐལ་ར་ཐལ་སྐབས་ཅིག་ར་རོགས་ཀྱིས་སླབ་པའི་ཁར་མ་ཉན། ཏེ་རང་གིས་ག་ཨིན་མི་འདི་ར་འབད་རང་གིས་ག་མནོ་མི་ར་འབད་འགྱོ་རོགས་ཅིག་འབད་བ་ཅིན་ཏེ་དེ་ལས་བརྟེན་ཏེ་གིས་སྦེ་ལྟ་མ་རང་ལུ་ཚེ་ལུ་ཡང་བར་ཆད་འོང་། ལྟ་མ་འཆི་བདག་དང་གཅིག་ཁར་ཆ་ནི་ཉེན་ཁ་འདུག་ཟེར་བའི་མནོ་བསམ་ཅིག་འདྲོག་བྱེལ་ཅིག་འདི་འོང་ཡི་ག་ཧེ་མ་འདི་ག་མ་འོང་ག། འོང་ནི་འདུག་ཟེར་ཞུ་ནི་ལགས། ཆང་འཐུང་སྦེ་ཞིནམ་ལས་ནཝ་ད་ལུ་ཨ་ནཱ་ལུ་འདྲོགཔ་མས་ལགས། ཧེ་མ་ཆང་འཐུང་སྡོདཔ་ད་འདི་མི་འདྲོག་པས་ཟེར་ཞུ་ནི་ལགས། ཆང་འཐུང་སྦེ་ནཝ་ད་འདྲོགཔ་མས་ལགས། འོ་ད་ད་རུང་ང་ཤི་མི་འགྱོ་ག་མ་ཟེར་ཨ་ནཱ་འདྲོགཔ་མས་ཟེར་ཞུ་ནི་ལགས། དེ་ལས་ད་རེས་མནོཝ་མས་ལགས། ད་ཆང་འདི་བཞག་པ་ཅིན་ང་ཚེ་དྲག་ནི་མས་ཟེར་མནོཝ་མས་ལགས། ད་རེས་འོ་ང་ཆང་འདི་འཐུང་པ་ཅིན་ང་ཤི་ར་ཤི་ནི་མས་ཟེར་ཨ་ནི་མནོ་བསམ་ག་མེདཔ་བཏངམ་མས་ཟེར་ཞུ་ནི་ལགས། ད་དཀོན་མཆོག་བཟངམ་མ་པ་ཁྱོད་ར་གིས་མནོ་བསམ་བཏང་ཐངས་ལེགས་ཅིག་ཡར་སོ་ནུག་སྨོ། འགྱུར་ཅིག་ཡར་སོ་ནུག། ཁྱོད་ར་གིས་སྟབས་མ་བདེཝ་འདི་ལས་བརྟེན་ཏེ་གིས་སྦེ་གཞན་མི་འདི་ཚུ་ལུ་སྟབས་མ་བདེཝ་དཀའ་ངལ་འདི་ཚུ་ག་དེ་སྦེ་ར་བྱུང་ཡི་ག། ཁྱོད་ལས་བརྟེན་ཏེ་གིས་སྦེ་ད་རང་གི་བུ་གཞི་ལུ་ཐོ་ག་དེ་སྦེ་ཕོག་ཡི་ག། གཉེན་གྲོགས་ལུ་ག་དེ་སྦེ་འབད་ཡི་ག། རང་གི་ཕམ་སྤུན་ཆ་འདི་ཚུ་ལུ་ག་དེ་སྦེ་ར་འབད་ཡི་ག། འདི་ཚུ་ག་ར་ཁྱོད་ར་ལེགས་ཤོམ་སྦེ་ར་ཧ་གོ། ད་ད་ལས་ཕར་འདི་བཟུམ་སྦེ་གི་ད་མི་སྡེ་གི་ཧོངས་ལས་ད་འདི་བཟུམ་སྦེ་གི་དཀའ་ངལ་བྱུང་མི་འདི་ཚུ་ལུ་ལང་ཤོར་མ་ཐུབ་པའི་ཧེ་མ་ལས་ར་སྔོན་འགོ་ལས་ར་ད་ཆུ་མ་འོངམ་ལས་གཡུར་བ་དང་ནད་མ་འོངམ་ལས་རིམ་གྲོ་ཟེར་སླབ་ནི་འདུག་པ་སྨོ། ད་འདི་ཚུ་ལུ་ད་ཧ་གོ་དགོ། མི་སྡེ་གི་ཧོངས་ལས་ཧ་གོ་དགོ། ཕམ་སྤུན་ཆ་ད་འདི་བཟུམ་སྦེ་གཉེན་དང་གྲོགས་ཀྱི་ཐད་ཁར་འབད་དོ་ཧ་གོ་ག་ཅི་ར་མཐོང་མས་ཤིག་གི་འབད་བ་ཅིན་ཁྱོད་ར་སེམས་ཁར་ག་དེ་སྦེ་ར་ཤོང་མས། ད་ད་རེས་ནཱ་རྒྱང་མཐོང་ནང་ཐོན་མི་འབདཝ་ད་ལུ་ད་ཕམ་སྤུན་ཆ་ཚུ་གིས་ཨ་ཙི་བློ་གཏད་མི་ཚུགས་ག་ཟེར་མནོ་བསམ་ཅིག་བཏངམ་མས་ཟེར་ཞུ་ནི་ལགས། ད་ང་གིས་ད་ལྟོ་འོངམ་སྦེ་ཁོང་ལུ་སླབ་ད་ལུ་ཁོང་གིས་ང་ལུ་བསྟན་འཛིན་མི་རེ། བསྟན་འཛིན་རིམ་ཚུ་སྦེ་ཟེར་ཞུ་ནི་ལགས། ད་ནཱ་ཊི་ཝི་ཅིག་ནང་ལུ་ཐོན་ཏེ་འབདཝ་ད་ལུ་ད་མི་ཚེ་ད་ཨིན་མས་ད་འགྱུར་བཅོས་ཅིག་འགྱོ་ནི་མས་ཟེར་གི་ཐུགས་བསམ་ཅིག་བཞེས་འོང་ཟེར་མནོ་བའི་རེ་བ་ཅིག་བསྐྱེདཔ་དོ་ཟེར་ཞུ་ནི་ལགས། དེ་ལས་ཊི་ཝི་འདི་མངམ་ར་ང་ར་ཨེ་ལུ་ཞག་པ་ཕུལ་དགོ་པས་ཟེར་ཞུ་ནི་ལགས། ཏེ་ངེའི་ཨེ་ལུ་ང་ཚར་གཅིག་ཆོས་སྦེ་སྡོདཔ་ད་ལུ་ཨེ་ངུ་ཡི་ཟེར་ཞུ་ནི་ལགས། ཏེ་ང་ར་ཨེ་ངུ་ཡི་ཟེར་ཞུ་ནི་ལགས། ཏེ་ཨེ་གིས་སླབ་དེས་ལགས་ང་ལུ། ཁྱོད་ང་ཨམ་ཅིག་མ་འབད་བར་དུ་མ་འབད་མ་འབད་ཟེར་ཁྱོད་ཉན་མ་བཏུབ་པས་ཟེར། ཨེ་གིས་ཨམ་ཅིག་སླབ་ཅི་ཟེར་ཞུ་ནི་ལགས། ཏེ་ཨ་ནི་སྦེ་སླབ་སྦེ་ཞིནམ་ལས་འབད་སྦེ་ཞིནམ་ལས་དེ་ལས་ནཱ་ཕོ་རྒནམ་སྦོམ་ཅིག་ཡོད་ལགས། ཨ་ནི་སླབ་ཅི་ལགས་ཨེ་གིས། ད་བཟང་མ་ནི་སྦེ་ཨིན་མས་སྨ་རེ་ཟེར། ཁྱོད་ནཱ་འོང་དགོ་མར་གཡུས་ཁར་འོང་དགོ་པས་ཟེར། ཏེ་ཕོ་རྒནམ་མར་འོང་། དེ་ལས་མར་ལས་འབད་ནཱ་ཕོ་རྒནམ་པིལ་ཅིག་ཡོད་ལགས། ཨ་ནི་འབད་སར་བསྐྱལ་ཡི་ཟེར་ཞུ་ནི་ལགས། ཏེ་ཁོ་འབད་སར་བསྐྱལ། དེ་ལས་ཕོ་རྒནམ་འདི་གིས་ནཱ་སྨན་ཁང་ནང་འགྱོ་ས་ཅིག་རྐྱབ་པར་འགྱོ་དགོ་ཟེར་འགྱོ། དེ་ལས་ནཱ་སྨན་ཁང་ནང་ལྷོད་པ་ལས་དེ་ལས་ཏེ་ང་གནམ་མེད་ས་མེད་སེམས་ཨ་ནི་ཟང་ཟིང་ཐལ་ཆོས་ར་ཆོས་ཡི་ཟེར་ཞུ་ནི་ལགས། ཏེ་ཨ་ནི་སྦེ་དེ་ལས་ཕོ་རྒནམ་སྤུན་ཆ་ག་ར་མཐོང་ནུག་ལགས། ང་རའི་རྨག་སྦེ་མཐོང་ནུག། ག་ར་མཐོང་ནུག་ཟེར་ཞུ་ནི་ལགས། དེ་ལས་ད་རུང་ཨ་ནི་ཕོ་རྒནམ་ཅིག་ཅིག་ཟེར་སླབ་ཅི་ཡོད་ལགས། ཨ་ནི་ལུ་དེ་ལས་ང་སླབ་ཅི་ལགས་ཕོ་རྒནམ་འདི་ལུ། ཨོ་ཨ་ནི་སྦེ་ཨིན་མས་ཨ་ནི་སྦེ་ཨིན་མས་ཟེར་གོ་ལོ་ཟེར། ག་ཏེ་ཨ་ཤོབ་རྐྱབ་མི་ཤོབ་ལོ། འོང་པ་ར་ཨིན་ཟེར་སླབ། དེ་ལས་ཕོ་རྒནམ་འདི་ལ་ལོ་མས་པིལ་འདི་གིས། ཨོ་ཁྱོད་ཨ་ནི་ནཱ་འོང་དགོ་པས་ཟེར་ད་ལགས་སྨན་ཁང་ནང་བཞག་ཡི་ཟེར། ཏེ་ང་ར་མི་ཚོགས་ལས་ཡར་སྨན་ཁང་ནང་བཞག་དེ་ལས་ནམ་ནངས་པ་ཞིནམ་ལས་ཡར་སོང་ཟེར་ཞུ་ནི་ལགས། ཏེ་ཨ་ནི་སྦེ་ང་ལུ་ཕོ་རྒནམ་ཚུ་ག་ར་ལྟོ་འབག་སྦེ་འོང་སྟེ་ཁྱོད་ཀྱིས་དེ་ལས་ཌོག་ཊར་གྱིས་གསུངས་དེས་ལགས་ང་ལུ། དོན་ཆུང་ཁ་ཙ་ཁྱོད་ཀྱི་རྣམ་ཤེས་གནས་སྟངས་ག་ཟེར་སྨོ་ཁྱོད་ར་ཤི་བ་ག་ཟེར་གསུངས་དེས་ལགས། ཏེ་ང་མ་ཤི་ལགས་ཟེར་ཞུ་ཡི་ལགས། ཁྱོད་ཚུ་གིས་དེ་ལས་ང་དང་གཅིག་ཁར་ཚར་གཅིག་བློ་སླབ་དགོ་པས་ཟེར་གསུངས་དེས་ལགས་ཌོག་ཊར་གྱིས། ལགས་སོ་ལགས་སོ་སླབ་ཅི་ལགས། དེ་ལས་ཕར་ཅིག་རྐྱབ་པར་འགྱོ་ཡི་ལགས། ཁྱོད་ཚུ་གིས་དེ་ལས་ཌོག་ཊར་གྱིས་གསུངས་དེས་ལགས་ང་ལུ། དོན་ཆུང་ཁྱོད་ཨ་ནི་སྦེ་ད་སྨན་ཁང་ནང་ལས་སྨན་བཅོས་འདི་འབད་སྦེ་ཁྱོད་ད་རེས་ནཱ་ལས་སྨན་ཁང་ནང་ལས་ཚང་སྦེ་མར་གཡུས་ཁར་འགྱོ་བ་ཅིན་འདི་ཁྱོད་ད་རེས་གནམ་མེད་ས་མེད་ཁྱོད་མི་ཚེ་འདི་མེདཔ་འགྱོ་ནི་མས་ཟེར་ང་ལུ། ད་དེ་འབདཝ་ད་ཁྱོད་རི་ཧེབ་ནང་འགྱོ་དྲག་ནི་དེ་མེན་ན་ཟེར་ཨ་ནི་གསུངས་དེས་ཟེར་ཞུ་ནི། དེ་ལས་ང་ཞུ་ཡི་ལགས། འགྱོ་ནི་ལགས་ཟེར་ཞུ་ཡི། དེ་ལས་ཞུཝ་ད་ལུ་དེ་ལས་ང་རའི་གི་ཕོ་རྒནམ་བཞི་ཆ་ར་འབོ་ཅི་ཟེར་ཞུ་ནི་ལགས་ཌོག་ཊར་གྱིས། ཕོ་རྒནམ་བཞི་ཆ་ར་འབོ། དེ་ལས་ང་རའི་རྨགཔ་ཁོང་ལྔ་ཕར་ནང་ན་ཌོག་ཊར་དང་གཅིག་ཁར་བློ་སླབ་ཅི་ཟེར་ཞུ་ནི་ལགས། ཏེ་ནང་ན་ག་ཅི་སླབ་ཅི་འདི་ང་མ་ཤེས་ཟེར་ཞུ་ནི། དེ་ལས་ལོག་ང་འགྱོ་ནི་ཟེར་སླབ་སྦེ་ཞིནམ་ལས་བཏང་ཡི་ཟེར་ཞུ་ནི་ལགས། དེ་ལས་སྤུན་ཆ་ཚུ་གིས་སོང་ཁྱོད་མར་འགྱོ་བ་ཅིན་ལེགས་ཤོམ་ཅིག་འགྱོ་འོང་ཟེར། ཨ་ནི་སླབ་སྦེ་ཞིནམ་ལས་འགྱོ་ཡི་ཟེར་ཞུ་ནི་ལགས། དེ་ལས་དགའ་ཡི་ག་མ་པ་ད་ལྟོ། དགའ་ཡི་ལགས། དགའ་ནི་ནི་མ་ཧེ་ཞུ་ནི། ང་བཅས་ར་ཆ་རོགས་ང་བཅས་ར་གཅིག་གཅིག་གིས་ད་ང་བཅས་ར་ཨ་ནི་སྦེ་བི་བི་ཨེསི་ནང་ཐོན་སྦེ་འབདཝ་ད་ལུ་ད་ང་བཅས་ར་གིས་རི་ཧེབ་ནང་འགྱོ། ང་བཟུམ་མི་འདི་ཚུ་རྐྱངམ་གཅིག་གིས་ང་བཅས་ཀྱི་རྣམ་ཤེས་གནས་སྟངས་ཧ་གོ་འོང་ཟེར་ཞུ་ནི་ལགས། ཏེ་ད་ལྟོ་ར་མི་སྡེ་ནང་ལུ་ང་བཟུམ་ང་བཅས་བཟུམ་མའི་ཆང་འཐུང་སྡོད་མི་ལེ་ཤ་ཅིག་ར་འོང་ཟེར་ཞུ་ནི་ལགས། དེ་ཚུ་ད་ར་ཡང་ང་བཅས་བི་བི་ཨེསི་ནང་ཐོན་སྦེ་ཁོང་ཨིན་ལོ། ད་ཁོང་ར་འདི་ཁོང་ར་དཔའ་ཆོས་མས་ཟེར་ང་བཅས་ཀྱིས་ག་ཅི་ལོ་རི་ཧེབ་ནང་འབདཝ་ད་ལུ་ང་བཅས་བསླབ་བྱ་ལེ་ཤ་ར་བྱིན་ནི་འདུག་ཟེར་ཞུ་ནི་ལགས། བསླབ་བྱ་ལེ་ཤ་བྱིན་འབདཝ་ད་ལུ་ཆ་རོགས་འདི་ཚུ་གིས་ད་ཧ་གོ་ཡི་ཟེར་ཞུ་ནི་ལགས། ང་བཅས་རི་ཧེབ་ནང་ཆ་རོགས་ཚུ་གིས། ཏེ་ང་བཅས་ཚུ་ཆང་འཐུང་པ་ཕྱི་ཁ་ལུ་སྡོད་མི་ཚུ་གིས་འདི་ད་ཁོང་ར་གིས་ང་བཅས་ཀྱི་གནམ་གཤིས་གནས་སྟངས་ཧ་མ་གོ་འབད་ནི་ལགས། ག་བཟུམ་ཨིན་ན་ག་བཟུམ་ཨིན་སླབ་ཨིན་ན་མ་ཤེས་པར་ཁོང་ཡང་ཚུ་མ་གོ་ནི་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། དཀོན་མཆོག་མ་པ་ཁྱེད་ཀྱིས་འདི་ནང་ལུ་སྦ་གསང་མེད་པར་བཤད། ད་དེ་བཟུམ་སྦེ་ཅིག་འདི་ཁྱོད་ར་གིས་བཤད་དེ་འབདཝ་ངོ་མ་སྦེ་ཁྱོད་ར་གིས་དེ་བཟུམ་སྦེ་ཁོང་ལུ་སླབ་འབདཝ་ད་ལུ་ཁྱོད་ར་གི་མི་ཚེ་འདི་འགྱུར་བཅོས་སྦེ་ལེགས་ཅིག་སྦེ་ཁྱོད་ར་གིས་སྒྲིང་སྒྲིང་སྦེ་འབད་གེ་ཟེར་མནོ། ཁོང་གི་གདོང་ཁར་བསྟུན་གྲོས་ཅིག་འཚོལ་ཏེ་འབད་རུང་ཏེ་དུམ་གྲ་ཅིག་ཁྱོད་ལུ་བློ་གཏད་དང་ཡིད་ཆེས་ཏེ་དེ་བཟུམ་སྦེ་ཁྱོད་ལུ་ཁྱོད་ཀྱིས་འབད་མི་ལཱ་འདི་ལུ་ཨིན་པས་ཟེར་ཏེ་ཁོང་ལུ་ཁོང་གི་སེམས་ཁ་ལུ་བབས་ཚུགས་པ་འདི་དུམ་གྲ་ཅིག་ལཱ་ཁག་རྐྱབ་མས་ཟེར། ཨ་ནི་འབད་ནི་འདི་གིས་ད་ཐེར་འབའ་རི་ད་ལས་ཕར་ང་བཞག་ར་བཞག་ད་ཏེ་ད་ལས་ཕར་མི་ཚེ་འདི་ལེགས་ཤོམ་སྦེ་ར་སྐྱོང་འབད་ནི་ཟེར། ད་ཨ་ནི་འབད་ནི་གིས་རྒྱང་མཐོང་ནང་ལུ་ཐོནམ་འདྲཝ་ཅིག་འབད་བ་ཅིན་ཝའི་ཨིན་པས་མས་ཟེར་ཁོང་ར་གིས་ཨ་ཙི་ཅིག་མངམ་བློ་གཏད་ཚུགས་ནི་གི་དོན་ལས་ཅིག་ཁྱོད་འདི་ནང་ལུ་བཅའ་མར་གཏོགས་མི་གནང་ནི་ཟེར། ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ང་བཅས་ཀྱི་ཧོངས་ལས་འབད་རུང་ཏེ་དེ་སྦེ་ར་རེ་བ་བསྐྱེད་དོ། ད་མི་ཤོར་འོང་མནོ་བའི་གི་རེ་བ་ཡོད། དེ་འབདཝ་ད་ལུ་མི་ཤོར་ག་ཟེར་བ་འདི་ང་བཅས་ཀྱིས་རྩ་དང་པོ་ལས་སླབ་མི་ཤེས་ལགས། གནས་སྟངས་འདྲཝ་མ་འདྲཝ་ལས་བརྟེན་ཏེ་གིས་སྦེ་ད་ཤོར་ནི་གི་ཉེན་ཁ་ཡང་དེ་འབདཝ་ད་གཙོ་མི་གཙོ་རང་གི་སེམས་མི་ཐེབས་བཅུག་སེམས་ཐེབས་བཅུག་གམ་འདི་རང་གིས་ལེགས་ཤོམ་སྦེ་ར་དྭངས་སིང་ཐབས་སྒྲིང་སྒྲིང་སྦེ་ཏེ་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་འདི་འབད་མ་ཚུགསཔ་ག་ཅི་མིན་འདུག་ཟེར་ཞུ་ནི་ལགས། ག་དེ་འབད་རུང་ད་རེས་ཏེ་མི་ཚེ་ལེགས་བསྒྱུར་གྱི་ལས་རིམ་ནང་ལུ་ཏེ་བཅའ་མར་གཏོགས་གནངམ་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ད་གཅིག་ཁར་ཁྱེད་ནཱ་འོང་མི་འདི་ཚུ་ལུ་ལགཔ་སྟོངམ་མེནམ་ཅིག་སྦེ་ཏེ་ཁྱེད་ད་ཅི་གོང་ལུ་ང་ད་གཅིག་ཁར་དྲི་བ་འཐབ་ཅི་ར་ཁྱེད་གུ་ལས་སླབ་ད་ངོ་སྤྲོད་འབདཝ་ད་ར་ཁྱེད་མིག་ཆུ་ཐོན་ཡར་མར་འབདཝ་མས། ང་ད་ཨ་ཙི་ཅིག་ཚ་གྱང་ཅིག་ཡང་ལང་ཡི། ཏེ་ག་དེ་སྦེ་ཨིན་ན་ག་དེ་སྦེ་མོ་གི་གསུང་འདི་ཨ་ཙི་ཅིག་ཤེས་ཚུགས་པར་དུམ་གྲ་ཅིག་ལཱ་ཁག་བཏང་ནི་འདྲས་ཟེར། ཨིན་རུང་ཁྱེད་ཀྱིས་འདི་ནང་ལུ་རྩ་འགེངས་ཏེ་གིས་སྦེ་ར་ཏེ་བློ་སྟོབས་ཅིག་བཙུགས་སྦེ་ལེགས་ཤོམ་སྦེ་ར་བཤད་གནང་སྟེ་ག་ཅི་ཏེ་བཀའ་དྲིན་ཆེ། ཏེ་ཨ་ནི་འདི་ལགཔ་སྟོངམ་མེནམ་ཅིག་སྦེ་ང་བཅས་ར་ནང་འཁོད་ལས་ཐོན་པའི་གི་ཐོན་ཁུངས་འདི་ཚུ་ཨིན་ལགས། ཁེངས་རིགས་མརཊ་གི་སྦྱིན་བདག་ལུ་སྦེ་བྱིན་མི་གིས་སྦེ་ང་བཅས་གནང་སྟེ་ག་ཅི་སྨོ་ཟེར་བ་ཅིན་ཏེ་ཁོ་རའི་གི་ཧོངས་ལས་འབད་རུང་འདི་ནང་ལུ་ལས་རིམ་གྱི་གནད་དོན་དང་བཅུད་དོན་དོན་དག་འདི་ཚུ་ལེགས་ཤོམ་ཧ་གོ་ལས་བརྟེན་ཏེ་གིས་སྦེ་གདོང་ཁར་ཐོན་ཏེ་གིས་སྦེ་གནང་སྟེ་ཡོད་ཟེར་ཞུ་ནི་ལགས། ཁེངས་རིགས་མརཊ་གི་སྦྱིན་བདག་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། མ་ཞུ་མ་ཞུ། འདི་ཡང་ཁོ་ར་གི་ཧོངས་ལས་ཁེངས་རིགས་མརཊ་གི་སྦྱིན་བདག་ལུ་བྱིན་མི་གིས་སྦེ་གནང་སྟེ་ཡོད་ཟེར་ཞུ་ནི་ལགས། ད་དུ་རེ་ཡང་བསྐྱར་བཀའ་དྲིན་ཆེ་ཟེར་ཞུ་ནི་ལགས། ལས་རིམ་མཇུག་བསྡུ་ད་གཅིག་ཁར་ལུ་ང་བཅས་ཀྱིས་གཤམ་ལུ་ཏེ་འགྲུལ་འཕྲིན་གྱི་ཨང་ཅིག་ཕུལ་བཞག་སྟེ་ཡོད་ལགས། འགྲུལ་འཕྲིན་གྱི་ཨང་ཅིག་ཕུལ་བཞག་ཡི་ལགས། ད་དེ་ཡང་ང་བཅས་ཏེ་གཅིག་མཐུན་ཕན་བདེ་དང་གཅིག་ཁར་ལུ་མཉམ་འབྲེལ་འབད་དེ་གིས་སྦེ་ཏེ་ལས་རིམ་འགྲུལ་འཕྲིན་ཨང་འདི་དེ་སྦེ་ཕུལ་ཏེ་ཡོད་ཟེར་ཞུ་ནི་ལགས། ཕུལ་དགོ་མི་འདི་ག་ཅི་སྨོ་ཟེར་བ་ཅིན་ཏེ་ལས་རིམ་གཞན་མི་ཚུ་ནང་ལུ་ང་ཞུ་སྟེ་ར་ཡོད། ང་བཅས་ལུ་འབྲེལ་བ་འཐབ་མི་འོང་མས་ལགས། ད་དེ་བཟུམ་སྦེ་ཆང་དང་སྨྱོ་རྫས་ལས་བརྟེན་ཏེ་གིས་སྦེ་དཀའ་ངལ་ཐོན་མི་ད་དེ་བཟུམ་སྦེ་མི་སྡེ་ནང་ལུ་ཚ་གྱང་དང་སྡུག་བསྔལ་ལས་བརྟེན་ཏེ་གིས་སྦེ་སྟབས་མ་བདེཝ་ཐོན་མི་ཨ་ནི་ཚུ་ཡང་ང་བཅས་ཀྱིས་གཅིག་ཁར་འབྲེལ་བ་འཐབ་མི་འོང་མས། ཏེ་འདི་ཚུ་ག་དེ་སྦེ་འབད་ནི་ན་ག་དང་གཅིག་ཁར་འབྲེལ་བ་འཐབ་དགོཔ་ཨིན་ན་ང་བཅས་མི་ཚེ་ལེགས་བསྒྱུར་གྱི་ལས་རིམ་འདི་ལས་བརྟེན་ཏེ་གིས་སྦེ་ཁེ་ཕན་འདི་ཚུ་འདི་བྱུངམ་ཨིན་རུང་འདི་ཐབས་ཤེས་དང་དེ་བཟུམ་སྦེ་རྒྱབ་སྐྱོར་འདི་ཚུ་ག་དེ་སྦེ་འབད་དགོཔ་ཨིན་ན་ང་བཅས་དེ་སྦེ་འབྲེལ་བ་འཐབ་མི་འོང་མས་ཟེར་ཞུ་ནི། ཨ་ནི་འབད་ནི་འདི་གིས་སྦེ་ཏེ་འདི་ནང་ལུ་འབྲེལ་བ་འཐབ་འདྲཝ་ཅིག་འབད་བ་ཅིན་ང་བཅས་གཅིག་མཐུན་ཕན་བདེ་ཚོགས་པ་དང་གཅིག་ཁར་ལུ་མཉམ་འབྲེལ་འབད་དེ་གིས་སྦེ་ཁོང་གི་ཧོངས་ལས་མི་ངོམ་ཅིག་བཏོན་བཞག་སྟེ་ཡོད་ལགས། ཏེ་འདི་ནང་ལུ་འབྲེལ་བ་འཐབ་འདྲཝ་ཅིག་འབད་བ་ཅིན་ཏེ་ག་ཅི་ལས་བརྟེན་ཏེ་གིས་སྦེ་དཀའ་ངལ་ཐོན་སོཔ་ཨིན་ན་ཏེ་ག་དེ་ག་ཡིག་ཚང་ག་དང་གཅིག་ཁར་འབྲེལ་བ་འཐབ་དགོཔ་ཨིན་ན་འདི་ཚུ་ག་ར་ཁོང་གིས་ལམ་སྟོན་འབད་དེ་གིས་སྦེ་རྒྱབ་སྐྱོར་འབད་འོང་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་འབྲེལ་བ་འཐབ་སྟེ་གནང་ཟེར་ཞུ་ནི་ལགས། ད་རེས་མི་ཚེ་ལེགས་བསྒྱུར་གྱི་ལས་རིམ་གཟིགས་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ཏེ་ང་བཅས་ཀྱི་དུས་ཅི་གི་ལས་རིམ་འདི་འབད་བ་འདྲཝ་ཅིག་འབད་བ་ཅིན་Digital Arts and Printing Solution ཏེ་དེ་བཟུམ་སྦེ་ཕུན་ཚོགས་གླིང་ལུ་ཡོད་པའི་ནོར་བུམ་ཚོང་ལས་ཁང་ཏེ་ལྕང་ཟམ་ཏུ་ལུ་ཐིམ་ཕུག་ལྕང་ཟམ་ཏུ་ལུ་གཞི་བཙུགས་འབད་དེ་ཡོད་པའི་ཨུ་རྒྱན་ཨ་ཕོལ་སི་ཊི་རི་འདི་ཚུ་གིས་ང་བཅས་ཀྱི་རྒྱབ་སྐྱོར་གྱི་ཐོག་ལས་སྦེ་ཕུལ་དོ་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་གཅིག་མཐུན་ཕན་བདེ་ཚོགས་པ་གིས་གཅིག་ཁར་ལུ་མཉམ་འབྲེལ་འབད་དེ་ཕུལ་དོ། ལས་རིམ་གཟིགས་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ། བློ་སེམས་གཅིག་ཏུ་མཐུན་ན་མ་འགྲུབ་ག་ཡང་མིན། འཕྲལ་གྱི་དཀའ་ངལ་སེལ་ཏེ་ཕུགས་ཀྱི་བདེ་སྐྱིད་སྒྲུབ་ན། མི་ཚེ་དགའ་མི་དགའ། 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 ཨུ་རྒྱན་ཨབ་ཧོལ་སི་ཊི་རི་གིས་གདན་ཁྲི་དང་རྐང་ཁྲི་གི་རིགས་ག་ཅི་བཟུམ་བཟོ་བཀོད་དང་བཟོ་སྐྲུན་འབད་དགོ་རུང་ལྷག་པར་དུ་ཁྱོད་རའི་ཁྱིམ་ནང་ལུ་ནང་ཆས་མེདཔ་ཤོར་ཤོརཝ་དང་རྙིངམ་ཐལ་ཏོ་རེ་ཡོད་རུང་འདི་ཚུ་དེ་འཕྲོ་ལས་ཚབ་བཙུགས་ནི་དང་གསོ་ནི་ལུ་མ་བལྟ་བར་སྤུས་ཚད་ཡོད་པའི་རྒྱུ་ཚུ་ལག་ལེན་འཐབ་སྟེ་ཉམས་བཅོས་ཚུ་འབད་བྱིན་དོ་ཡོདཔ་ལས་གོང་ཚད་ཁེ་བའི་ཁར་དེ་ནང་ལུ་ལོ་ངོ་མང་རབས་ཅིག་གི་རིང་ཉམས་མྱོང་ཡོད་མི་ཚུ་ཡོདཔ་ལས་ཁྱོད་ར་ཐུགས་ལུ་ཚ་གྱང་དང་དོགས་པ་ཚུ་ག་ནི་ཡང་བཞེས་མ་དགོ་པར་ལྕང་ཟམ་ཏུ་ལུ་གཞི་བཙུགས་འབད་དེ་ཡོད་པའི་ཨུ་རྒྱན་ཨབ་ཧོལ་སི་ཊི་རི་དང་གཅིག་ཁར་ལུ་ནཱ་ལུ་བཀོད་དེ་ཡོད་པའི་འགྲུལ་འཕྲིན་ཨང་ཚུ་ནང་འབྲེལ་བ་མཛད་གནང་ཟེར་ཞུ་ནི།